ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭའི་གཙོ་འཛིན་ལུང་བསྟན་རྒྱ་མཚོ་གིས་བྷ་རཏ་མི་ཏྲ་སམ་མཱན་ཨིན་ཌོ་ལོ་ཇི་ཟེར་མི་རྒྱ་གར་གྱི་གཟེངས་བསྟོད་འདི་ཐོབ་སྟེ་ཡོདཔ་ད་ཁོ་ར་གཟེངས་བསྟོད་ཐོབ་མི་འབྲུགཔ་དང་པ་ཨིན་མས། ཏེ་གཟེངས་བསྟོད་འདི་ཡང་ཁ་ཙ་རྒྱ་གར་སྐུ་ཚབ་ཡིག་ཚང་ནང་ལུ་སྦེ་བློན་ཆེན་དང་བློན་པོ་དེ་ལས་གཞན་མི་སྐུ་མགྲོན་ཚུ་འཛོམས་ས་ལུ་རྒྱ་གར་གྱི་ལམ་སྲོལ་མཐུན་འབྲེལ་ཚོགས་སྡེའི་ཡོངས་ཁྱབ་དྲུང་ཆེན་ཀུ་མར་ཏུ་ཧིན་གྱིས་གནང་ནུག། ཏེ་གཟེངས་བསྟོད་འདི་ཡང་རྒྱ་གར་གྱི་རྒྱལ་རབས་དང་ལམ་སྲོལ་དེ་ལས་སྐད་ཡིག་དང་རྩོམ་རིག་ཚུ་ལུ་གྲོགས་རམ་འབད་མི་དང་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་སྒྲིང་སྒྲིང་བཟོ་ནི་ལུ་བརྩོན་ཤུགས་བསྐྱེད་དེ་ཡོད་པའི་ངོས་འཛིན་ལུ་གནང་ཡོདཔ་ཨིན་མས། ཏེ་བྷ་རཏ་མི་ཏྲ་སམ་མཱན་ཨིན་ཌོ་ལོ་ཇི་གི་གཟེངས་བསྟོད་འདི་རྒྱ་གར་གྱི་ལམ་སྲོལ་མཐུན་འབྲེལ་ཚོགས་སྡེ་གིས་སྤྱི་ལོ་2015ལས་བྱིན་ནི་འགོ་བཙུགས་ཡོདཔ་ད་དེ་ཡང་ལམ་སྲོལ་དང་འབྲེལ་བའི་ལས་རིམ་ཚུ་ནང་བརྩོན་ཤུགས་བསྐྱེད་མི་གི་ངོས་འཛིན་ལུ་བྱིན་དོ་ཡོདཔ་ཨིན་མས། ཏེ་ལོ་ལྟར་གྱི་གཟེངས་བསྟོད་འདི་ཕྱིའི་མི་ཁུངས་ཚུ་ལུ་བྱིན་དོ་ཡོདཔ་ད་དེ་ཡང་བསྟོད་བསྔགས་དང་རྟགས་མ་དེ་ལས་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་20000བྱིནམ་ཨིན་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གི་འོག་ལུ་ཚུད་མི་སྐྱིབས་སི་དང་བསམ་གྲུབ་དགའ་ཚལ་དེ་ལས་བང་མཚོ་ལུ་སྡོད་མི་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ལས་བཟའ་ཚང་དང་ཚོང་ལཱ་འབད་མི་ཚུ་ལཱ་ཁག་བཏང་སྟེ་འདུག། ཏེ་ད་རེས་ཁོང་རའི་ཆུའི་རྐ་ཚུ་སྐམ་དོ་ཡོདཔ་ལས་མི་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་ཐབས་ལམ་དེ་ཚུ་མགྱོགས་སུ་ཅིག་སྦེ་སྟོན་དགོ་པའི་ཞུ་བ་འབདཝ་ཨིན་མས། ཁྲོམ་སྡེ་བདག་སྐྱོང་དང་འཁྲིལཝ་ད་ཟ་ལ་ཁེ་དང་ལེམ་སོ་རོང་གི་ཆུའི་རྐ་ཚུ་ལོ་ལས་བཅད་དེ་ས་གནས་དེ་ཚུ་གི་དོན་ལས་ཆུའི་རྐ་གཙོ་བོ་ཅིག་ཨིན་ཟེར་བཤད་ཅི། ཨིན་རུང་གནམ་གཤིས་འགྱུར་བའི་གནོད་ཉེན་དང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་ཆུ་མངམ་སྦེ་དགོཔ་ཐོན་མི་དང་བསྟུན་འདས་པའི་ལོ་ཚུ་ནང་ལས་ཆུའི་རྐ་ཚུ་སྐམ་ནི་འགོ་བཙུགས་ནུག། དེ་གིས་སྦེ་ད་རེས་སྐྱིབས་སི་གི་མི་སེར་ཚུ་ལུ་ཆུ་མ་ལང་པའི་དཀའ་ངལ་དེ་སྦོམ་སྦེ་ར་ཐོན་ཏེ་ཡོདཔ་ལས་ཁོང་ལ་ལུ་ཅིག་ལུ་ཆུ་མེད་པར་བདུན་ཕྲག་ལྷགཔ་ཅིག་འགྱོ་སྟེ་འདུག། ཁྲོམ་སྡེ་ནང་གི་ཚུ་དེ་གི་རྒྱ་མི་གི་རི་ཧང་རང་ནི་རྒྱོབ་རྒྱོབ་ཤོར་ལས་ད་ནི་གི་ནང་མེད་ད་ནི་གསུང་ཆུ་བ་ནི་ཨོམ་ཐ་ཤི། མ་གཞི་ཁྲོམ་སྡེ་གི་ས་གོ་ནང་ཆུ་དེ་མ་ལང་ལངམ་སྦེ་ར་འོང་དགོཔ་ཅིག་ཨིན་རུང་གནས་སྟངས་དེ་དེ་སྦེ་མེན་པས། དེ་ཡང་ཁྲོམ་སྡེ་ནང་སྡོད་མི་ཚུ་ལུ་ཆུ་མ་ལང་པའི་དཀའ་ངལ་ཐོནམ་མས། ཁང་གླ་ཁར་སྡོད་མི་ཚུ་ལུ་ཆུ་ལངམ་སྦེ་བཀྲམ་མི་ཚུགས་པས། ཏེ་འགོ་དཔོན་ཚུ་གིས་ཆུ་དུང་ཚུ་གླངམ་ཆེན་གྱིས་མེདཔ་བཏངམ་མས་ཟེར་སླབ་དོ་ཡོད་རུང་གནས་སྟངས་དེ་ལེགས་ཤོམ་ཅིག་མ་པ་ལས་ར་འགྱོ་མི་བཏུབ་པས། གླང་པོ་ཆེ་ཕོ་ཅ་ན་ཧང་ན་ད་རུང་ཏེ་བུ་ཅ་དང་པུ་ལས་རང་ཅོ་ཉི་ཏུར་ལིབ་ཏ་ཅོ་མ་གནང་ཤེས་ཨ་ནི། མི་འདི་ཚུ་འདི་ཨ་ཙི་རེ་ཆུ་བསགས་བཞག་མི་གི་ལམ་མས་ཟེར་ཞུ་ནི། ཏེ་རོགས་ཁྱིམ་བཟོ་མི་ཁྱིམ་གསརཔ་འདི་ཚུ་གིས་འདི་ཏེ་ཡར་སྤམ་གྱི་ཡར་འཐུ་ཨ་ནི་འབདཝ་ད་ལུ་ཏེ་ཆུ་མ་ལང་མི་དཀའ་ངལ་འདི་ཏེ་མང་ཤོས་ར་རོགས་ཁྱིམ་བཟོ་མི་འདི་ཚུ་ལུ་ཐོནམ་མས། ཏེ་ང་བཅས་འདི་ཨ་ཙི་ཌམ་ཟེར་སླབ་མི་སྨོ། ད་ནཱ་ལུ་ང་བཅས་ཌམ་རེ་རེ་གཉིས་གཉིས་བསགས་བཞག་མི་ཨ་ནི་བཟོཝ་ད་ལུ་སྐབས་སྐབས་ཨ་ཙི་རེ་ ཏེ་པོརོབ་ལེམ་ཐོན་དོ། འགོ་དཔོན་ཚུ་གིས་སྐབས་སྐབས་ར་ཆུའི་རྐ་སྐམ་ནུག་ཟེར་སླབ་དོ་ཡོདཔ་མ་ཚད་འཕྲལ་འཕྲལ་ཆུ་དུང་ཚུ་མེདཔ་ཐལ་ནུག་ཟེར་སླབ་མས། དེ་ནང་ལུ་འཐུང་ཆུ་བཀྲམ་སྤེལ་འདི་བརྟན་ཏོག་ཏོ་ཅིག་མིན་འདུག། དེ་གིས་སྦེ་ཆུ་ཚུ་བསགས་བཞག་དགོཔ་ཐོནམ་མས། བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལཝ་ད་མི་ཚུ་གིས་དགོས་མཁོ་དང་འཁྲིལ་ཏེ་ཁོང་གི་ཁ་ཐུག་ལས་ཆུ་འདི་སྣུམ་འཁོར་གྱིས་སྦེ་བཀྲམ་དོ་ཟེར་བཤད་ཅི། དེ་དང་གཅིག་ཁར་ད་རེས་ཁྲོམ་སྡེ་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་124་བཏང་སྟེ་མོ་རོང་ཆུའི་རྐ་ཁ་ལས་ཆུ་འཐེན་ནི་གི་ལཱ་ཚུ་འབད་དོ་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་འདུག། དེ་ཡིག་ཚང་གིས་བཀོད་མི་ནང་ད་རེས་ལཱ་བརྒྱ་ཆ་60་ལྷགཔ་ཅིག་མཇུག་བསྡུ་སྟེ་ཡོདཔ་ལས་ལས་འགུལ་འདི་དུས་ཅི་སྤྱི་ཟླ་11་པའི་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ཨིན་རུང་ལས་འགུལ་འདི་མཇུག་མ་བསྡུ་ཚུན་ཚོད་སྐྱིབས་སི་དང་བང་མཚོ་དེ་ལས་བསམ་གྲུབ་མགར་ས་གི་མི་སེར་ཚུ་ལུ་ཆུ་མ་ལང་པའི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མི་སེར་ཚུ་ལུ་རིགས་ལེགས་ཤོམ་ཡོད་པའི་གི་ནོར་ཚུ་གསོ་ནི་གི་དང་འདོད་བསྐྱེད་བཅུག་ནི་གི་དོན་ལས་ཁ་ཙ་བཀྲིས་སྒང་རྫོང་ཁག་ཡང་གཉེར་རྒེད་འོག་གོང་ཐུང་གཡུས་ཚན་ནང་ལུ་སྦེ་ནོར་གྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འགྲེམས་སྟོན་ལས་རིམ་འདི་གོང་ཐུང་ལུ་འགོ་འདྲེན་འཐབ་དགོ་མི་འདི་ཡང་གཡུས་ཚན་འདི་ནང་ཡོད་པའི་སྒོ་ནོར་སྡེ་ཚན་འདི་གིས་རྫོང་ཁག་འདི་ནང་ལུ་ཨོམ་མཐོ་ཤོས་སྦེ་བཀྲམ་དོ་ཡོད་ནི་འདི་གིས་ཨིན་མས། ཏེ་དེ་མ་ཚད་སྡེ་ཚན་འདི་ལུ་རིགས་ལེགས་ཤོམ་ཡོད་པའི་གི་ནོར་300་ལྷགཔ་ཅིག་ཡང་ཡོདཔ་ཨིན་མས། འབྲུག་སྤྱི་མཐུན་མཉམ་ལས་ཚོགས་སྡེ་ཟེར་མི་གོང་ཐུང་སྒོ་ནོར་སྡེ་ཚན་འདི་སྤྱི་ལོ་2015་ལུ་གཞི་བཙུགས་འབད་ཡོདཔ་ད་ད་རེས་སྡེ་ཚན་འདི་ནང་འཐུས་མི་65་ཡོདཔ་ཨིན་མས། ཏེ་འཐུས་མི་ཚུ་གིས་ཧོལ་སི་ཊའིན་ཕྲི་ཤིན་ཟེར་མི་ནོར་དང་བེ་ལ་བ་ཚུ་གསོ་སྐྱོང་འཐབ་དོ་ཡོདཔ་ཨིན་མས། འགྲེམས་སྟོན་འདི་ནང་ལྟ་ཞིབ་ཀྱི་དོན་ལས་ཇོ་བདག་ཚུ་གིས་ཀོ་ཙ་ཡི་ར་ཁོང་རའི་ནོར་ཚུ་བཏོན་ཡོདཔ་ད་དེ་སྒང་སྐུ་དཔོན་ཚུ་གིས་ནོར་གྱི་གཟུགས་ཤིང་དང་མིགཔ་དེ་ལས་ཨོམ་གྱི་སྦོམ་ཆུང་ལུ་བལྟ་སྟེ་བརྟག་ཞིབ་འབད་ནུག། ཏེ་ཁོང་རྒྱལ་ཁ་ཐོབ་མི་ཚུ་ལུ་དངུལ་ཅང་གི་གསོལ་རས་དངུལ་ཀྲམ་3000་ལས་བརྒལ་གྱི་བར་ན་བྱིན་ནུག། ང་ལུ་ཨིན་ནོ་དག་པ་ཅིག་མ་གཏོགས་ད་རེས་འགྲེམས་སྟོན་ནང་མཐོང་མི་བཟུམ་སྦེ་རིགས་སོན་སྤེལ་ཡོད་པའི་ནོར་ཚུ་མེད། ཏེ་ད་ལས་ཕར་རིགས་སོན་སྤེལ་ཡོད་པའི་ནོར་ཚུ་གསོ་ནི་ཟེར་མནོ་དོ། དང་པ་གཉིས་པ་གསུམ་པ་ནང་པ་ག་མི་ཨ་མི་ས་མི་ག་ནི་ཤོ་ནང་ཕི་བ་ཨ་ད་ཞུ་ལེ་ལ་ནི་ཇང་ག། ང་གིས་དབྱེ་ཁག་མ་འདྲཝ་གསུམ་ནང་ཨང་དང་པ་དང་གཉིས་པ་དེ་ལས་གསུམ་པ་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་ང་གིས་ལོ་ལེ་ཤ་ཅིག་གི་རིང་ནོར་ཚུ་རྩ་འགེངས་ཏེ་གསོ་མི་དང་བསྟུན་ད་རེས་གསོལ་ར་ཐོབ་སྟེ་ཡོདཔ་ལས་སེམས་དགའ་ཡི། ད་ལས་ཕར་ནོར་ཚུ་ལེགས་ཤོམ་སྦེ་གསོ་ནི་གི་དང་འདོད་བསྐྱེད་དོ། ནི་སིང་མི་ག་ནི་ཅ་ད་ནི་ཞུ་ལེ་ཏོ་གནམ་མེད་ས་མེད་ཇུ་མ་ཅ་ད་ཞུ་ལེ་ལ། ད་རུང་ནོར་གྱི་ཆ་ཚུ་ཡང་སེམས་གསོའི་གསོལ་ར་སྦེ་བྱིན་ནུག། ཏེ་རྫོང་ཁག་སྒོ་ནོར་འགོ་དཔོན་དང་འཁྲིལཝ་ད་འགྲེམས་སྟོན་ལས་རིམ་འདི་ཡང་མི་སེར་ཚུ་ལུ་ཐོན་སྐྱེད་ཡར་སེང་འབད་ནི་གི་དོན་ལས་གཡུས་ནོར་ཚུ་མེན་པར་རིགས་སོན་སྤེལ་ཡོད་པའི་ནོར་ཚུ་གསོ་ནི་ནང་སེམས་ཤུགས་བྱིན་ཐབས་ལུ་འགོ་འདྲེན་འཐབ་ཅི་ཟེར་ཨིན་མས། ད་རེས་ཡང་གཉེར་རྒེད་འོག་ནང་མི་སེར་བརྒྱ་ཆ་30་དེ་ཅིག་གིས་གཡུས་ནོར་ཚུ་གསོ་སྐྱོང་འཐབ་དོ་ཡོདཔ་ཨིན་མས། ཏེ་ལས་རིམ་འདི་ཡང་ཚོང་འབྲེལ་སོ་ནམ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱིས་མ་དངུལ་རྒྱབ་སྐྱོར་འབད་དེ་རྫོང་ཁག་སྒོ་ནོར་ལས་ཚན་གྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་འཁྱིམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བཞི་པའི་ཚེས་5་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་ཚུ་གསོལ་ནི་ཚེ་དབང་ཞུ་ནི་སྨན་བཟོ་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ལཱ་འབད་ནི་ཀླུ་ཐེབས་ཡོདཔ་ལས་ཀླུའི་བུམ་གཏེར་བཙུགས་ནི་དང་ཀླུ་མཆོད་ནི་ས་བླང་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་གཉེན་སྟོན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བཞི་པའི་ཚེས་6་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལ་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་ཚུ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བུའི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོནམ་སྨོ་ཟེར་བ་ཅིན་སྨན་སྲང་108་ཟེར། སྨན་གྱི་སྲང་ལགས་རྫས་སྦྱོར་108་རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགསཔ་སྨོ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅིག་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300་ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེནཌ་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐོབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཨིན་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་ཟེར་བ་མེད་པོ། ཚ་གྱང་སྡུག་བསྔལ་ག་ཅི་ལགས་མ་ཏེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་ཏེ། ཚེ་རྫོགས་ཏེ་གིས་ཤིཝ་མས་ཟེར་ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་ཏེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་སྦྱིན་རོགས་གཞུང་གྲྭ་ཚང་གིས་མཛདཔ་མས་ཏེ། ཡ་མེད་སྟོང་ཚོགས་པའི་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་བཀུག། ཚ་གྱང་ག་ཅི་ལགས་མ། ན་གཞོན་ཀེ་ཊ་རིང་སར་ཝིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་མཛའ་གཅུང་ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ཅོག་སྒྲོམ་མེ་རླུང་ཇ་རྫི་གེསི་དང་ཐབ་རྡོབ་དང་ཇ་དམ་ཀ་ལ་ཛམ་ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་ཝིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00་དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4་པའི་ཚེས་5་ལས་15་ཚུན་ཉིན་གྲངས་10་གྱི་རིང་ལུ་ཐིམ་ཕུག་སྟག་ལ་ཁ་བཀྲ་ཤིས་འབྲུག་གི་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོདམ་ཨ་ལེམ་གྱིས་སྡེ་བཞི་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676538་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲིན་ཐུང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་21་གི་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22་ཀྱི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་17111577་དང་གློག་འཕྲིན་ཁ་བྱང་ manager.powerandinfra@bt.bt དེ་ལས་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་འདི་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་འདི་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་འདི་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཕུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་འདི་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན། ཕྱག་དམ་ནང་ལུ་གནམ་མེད་གནམ་མེད་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོདཔ་ཅིག་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུག་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུག་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམ་མི་ག་ཨིན་ན། བརྩམ་པ་པོ། གཉིས་པ་བརྩམ་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དེ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཚང་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཚང་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཚང་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་བིན་ད་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་རྡོག་རོལ་རེ་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱལ་པོའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རེན་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་ཕྲང་སྟེ་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་བློ་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་འཐུ་སྟེ་རྐྱབ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་གི་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་དེ་སྨོ་ཟེར་བ་ཅིན་འབྲུག་གི་བཞི་པ་མ་འབྲུག་གི་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ཨིནམ་བཟུམ་ཅིག། ཨ་ནི་ཁར་ལུ་འགོ་བྱོནམ་ད་རྒྱལ་དར་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་གཡུས་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་རྒྱལ་རབས་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་རྡོག་ཁྲ་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུད་ཡིག་ཟེར་མི་ཅིག་དང་འབྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་འབྱོར་ཡིག་ཨིན་པས་ཟེར་ཞུ་ནི། མ་པ་འབྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུད་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུད་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གིས་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་འབྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་མང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུད་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་འབྱོར་ཡིག་འདི་ཨིནམ་ལུ་བརྟེན་ཏེ་གིས་སྦེ་རང་དབང་རང་བཙན་གྱི་ཡི་གུ་འདི་འབྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འདྲཝ་ཅིག་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་རྗེ་བཙུན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་ འབྲུག་རྒྱལ་ཁབ་འདི་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་ཐ་ཀི་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་ཏེ་རོགས་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་ཐགས་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ཏེ་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གི་སྐབས་ནས་ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་སྐབས་ནས་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན་གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་ཏེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་ནང་ལུ་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས་ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རུང་ཞབས་དྲུང་ངེ་རྣམ་རྒྱལ་མི་ཤུལ་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཕྱི་གླིང་གི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོ་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར་ཡི། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་འདི་མེད། པད་གླིང་གི་ནང་ལུ་བྱ་ཨོ་ར་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ལུ་ཡོད། ཏེ་ག་ཅི་ཨིན་ཏེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་འདི་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་ དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་འབད་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་འབད་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་སྦེ་འབད་བའི་ཚུ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེ་ནི་ལྷོ་མེ་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་བཅས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་གི་འདི་འདི་ཨིན་མས་ཟེར་ཞུ་ཡི། ད་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་ད་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ་སྨད་ལས་རྒྱ་གར་གྱི་རྒྱལ་ཁབ་རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་གཏན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཆེ་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གིས་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ཨ་ནི་ང་བཅས་ཨ་ནི་རྒྱལ་པོའི་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་འབད་ཞིནམ་ལས་ག་ཅི་སྨོ་ཟེར་བ་ཅིན་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར་ཞིང་ཕེབས་ཡར་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ག་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོར་སོ་གསུངས་འབད་ཞིནམ་ལས་ཏེ་ཨ་ནཱ་ལུ་ཐུགས་ཁུར་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་གཞན་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛ་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་མས། ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་སྐྱེལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛ་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཇི་ཇི་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་རྩིས་ཟེར་མི་འདི་ཏེ་དེ་སྦེ་བཙུགས་ཏེ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉོཝ་སྐྱི་བཀོག་ཉོ་ཉོཝ་ཚོང་ཚོངམ་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་དེ་འབདཝ་ད་ང་གིས་དཔེ་ར་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་65 66དང་ཨ་ནི་མར་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་རྩིས་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བཙུགསཔ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འཐུང་ཟེར་འཐུང་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེག་ཅར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970 ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་རྩི་དོ། དེ་འབདཝ་ད་ཏེ་སྦོམ་སྦེ་རྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་13 པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་སྐུ་མགྲོན་རྩ་བོ་འདི་སྐུ་མགྲོན་རྩ་བོ་འདི་ཁོ་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སོ་ནང་ཁོ་ལུ་ཕུལ། ཏེ་དེ་ལས་རྒྱ་ཤོད་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་རྩིས་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་རྩིས་ཁུངས་བྱུང་མི་དེ་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་དེ་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917 གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁ་དང་པ་བྱོན་མི་སྐབས་ཀྱི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་དེ་མཛད་ས་དེ་གཞན་ཁར་ག་ཏེ་ཡང་མེན་པས། དེ་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་དེ་ཞལ་གྲངས་མང་སུ་ཅིག་ར་ཞུ་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་ཏེ་ཞུ་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཞུ་ནི་སྦེ་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་འབྲུག་རྒྱལ་བཞི་པ་གི་ཡང་ཏེ་ཡང་སྐུ་མགྲོན་འདི་ཁོ་ར་ནཱ་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་འདི་ཚུ་ག་ར་སྦོམ་སྦེ་མར་ལྕང་གླིང་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་མས། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིན་ཆེན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་དེ་སྒང་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས་ཞབས་ལུ་ཤེས་ཐུབ། དེ་ལས་གསོལ་ཇ་ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་གསོལ་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་ཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེད་མི་ཚུ་ག་ར་འབྲུག་པའི་ཉག་ཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ག་ང་བཅས་ང་ར་ཡང་རྩེདམོ་རྩེད་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་གནམ་མེད་ས་མེད་མཁས་མི་ཅིག་མེན་པས། ཏེ་ང་བཅས་ཕར་བྲིས་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་དེ་ཀ་ཨ་ནི་མདའ་རྐྱབ་སྟེ་མདའ་རྐྱབ་མི་འདི་ཧེ་མ་ར་ཡོད། དེ་ཀ་ཡང་ཡོད། ཏེ་དེ་ཀོ་དེ་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་རྒྱལ་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་ག་བསྐྱལ་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་མས། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་གསོལ་ཞལ་ཏེ་འབྲུག་རྒྱལ་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་གསོལ་ཞལ་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོབ། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་དེ་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་གི་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་དབང་དུས་ཆེན་ནང་ལས་འགོ་བཙུགས་ཅི། དེ་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ་སོ་སྦེ་འབད་ཞིནམ་ལས་ཏེ་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། དེ་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུང་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་རྒྱལ་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རངས་རོགས་ཀྱི་གདོང་ཁ་ལུ་ཏེ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་གུ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་རྒྱལ་བཞི་པ་གིས་བཟོ་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་དབང་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོནམ་སྨོ་ཟེར་བ་ཅིན་སྨན་བཟང་800་ཟེར། སྨན་གྱི་བཟང་ལགས་རྫས་སྦྱོར་800་རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགསཔ་སྨོ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅི་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300་ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེནཌ་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཨིན་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་ཟེར་བ་མེད་པོ། ཚ་གྱང་སྡུག་བསྔལ་ག་ཅི་ལགས་ཨ་མ་དེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་དེ། ཚེ་རྫོགས་ཏེ་གིས་ཤིཝ་མས་ཟེར། ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་དེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་བྱང་རོགས་གཞུང་གྲྭ་ཚང་གིས་མཛདཔ་མས་དེ། ཡ་མེད་ཙོང་ཙོང་པའི་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གོ་རེ་བཀུག། ཚ་གྱང་ག་ཅི་ལགས་ཨ་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ལྕོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ། ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2260000དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་5ལས་15ཚུན་ཉིན་གྲངས་10གྱི་རིང་ལུ་ཐིམ་ཕུག་སྟག་ལ་ཁ་བཀྲ་ཤིས་འབྲུག་གི་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོདམ་ཨ་ལེམ་གྱིས་སྡེ་བཞི་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་སར་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676538ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲི་ཐོག་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དང་གློག་འཕྲིན་ཁ་བྱང་ manager.powerandinfra@bt.bt དེ་ལས་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་འདི་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་འདི་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་འདི་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཕུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་འདི་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་འདི་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭའི་གཙོ་འཛིན་ལུང་བསྟན་རྒྱ་མཚོ་གིས་བྷ་རཏ་མི་ཏྲ་ས་མཱན་ཨིན་ཌོ་ལོ་ཇི་ཟེར་མི་རྒྱ་གར་གྱི་གཟེངས་བསྟོད་འདི་ཐོབ་ནུག། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་སྐྱིབས་སི་དང་བསམ་གྲུབ་དགའ་ཚལ་དེ་ལས་བང་མཛོད་ལུ་འཐུང་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ལས་བཟའ་ཚང་དང་ཚོང་ལཱ་འབད་མི་ཚུ་ལཱ་ཁག་བཏང་སྟེ་འདུག། ད་གནས་ཚུལ་ཁ་གསལ། སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭའི་གཙོ་འཛིན་ལུང་བསྟན་རྒྱ་མཚོ་གིས་བྷ་རཏ་མི་ཏྲ་ས་མཱན་ཨིན་ཌོ་ལོ་ཇི་ཟེར་མི་རྒྱ་གར་གྱི་གཟེངས་བསྟོད་འདི་ཐོབ་སྟེ་ཡོདཔ་ད་ཁོ་ར་གཟེངས་བསྟོད་འདི་ཐོབ་མི་འབྲུགཔ་དང་པ་ཨིན་མས། ཏེ་གཟེངས་བསྟོད་འདི་ཡང་ཁ་ཙ་རྒྱ་གར་སྐུ་ཚབ་ཡིག་ཚང་ནང་ལུ་སྦེ་བློན་ཆེན་དང་བློན་པོ་དེ་ལས་གཞན་མི་སྐུ་མགྲོན་ཚུ་འཛོམས་ས་ལུ་རྒྱ་གར་གྱི་ལམ་སྲོལ་མཐུན་འབྲེལ་ཚོགས་སྡེའི་ཡོངས་ཁྱབ་དྲུང་ཆེན་ཀུ་མར་ཏུ་ཧིན་གྱིས་གནང་ནུག། ཏེ་གཟེངས་བསྟོད་འདི་ཡང་རྒྱ་གར་གྱི་རྒྱལ་རབས་དང་ལམ་སྲོལ་དེ་ལས་སྐད་ཡིག་དང་རྩོམ་རིག་ཚུ་ལུ་གྲོགས་རམ་འབད་མི་དང་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་སྒྲིང་སྒྲིང་བཟོ་ནི་ལུ་བརྩོན་ཤུགས་བསྐྱེད་དེ་ཡོད་པའི་ངོས་འཛིན་ལུ་གནང་ཡོདཔ་ཨིན་མས། ཏེ་བྷ་རཏ་མི་ཏྲ་སམ་མཱན་ཨིན་ཌོ་ལོ་ཇི་གི་གཟེངས་བསྟོད་འདི་རྒྱ་གར་གྱི་ལམ་སྲོལ་མཐུན་འབྲེལ་ཚོགས་སྡེ་གིས་སྤྱི་ལོ་2015ལས་བྱིན་ནི་འགོ་བཙུགས་ཡོདཔ་ད་དེ་ཡང་ལམ་སྲོལ་དང་འབྲེལ་བའི་ལས་རིམ་ཚུ་ནང་བརྩོན་ཤུགས་བསྐྱེད་མི་གི་ངོས་འཛིན་ལུ་བྱིན་དོ་ཡོདཔ་ཨིན་མས། ཏེ་ལོ་ལྟར་གྱི་གཟེངས་བསྟོད་འདི་ཕྱིའི་མི་ཁུངས་ཚུ་ལུ་བྱིན་དོ་ཡོདཔ་ད་དེ་ཡང་བསྟོད་བསྔགས་དང་རྟགས་མ་དེ་ལས་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་20000བྱིནམ་ཨིན་མས། I'm deeply humbled and at the same time honored to receive this prestigious Bharat Mitra Samman Indology Award. ང་གིས་རྒྱ་གར་གྱི་ལམ་སྲོལ་མཐུན་འབྲེལ་ཚོགས་སྡེ་གིས་གནང་མི་སྤྱི་ལོ་2023ལོའི་བྷ་རཏ་མི་ཏྲ་སམ་མཱན་ཨིན་ཌོ་ལོ་ཇི་གི་གཟེངས་བསྟོད་ཐོབ་མི་ལུ་སེམས་དགའ་ཡོདཔ་མ་ཚད་ཁ་རྗེ་ཡང་ཟ་ཡི། ང་ར་དཔའ་ཉམས་སྐྱེ་དགོཔ་བྱུང་ཡི། དེ་ཡང་གསོལ་རས་འདི་སྔར་སྲོལ་ལམ་ལུགས་ཚུ་སྒྲིང་སྒྲིང་དང་མིང་གཏམ་ཡོད་མི་གིས་མ་དོ་བར་ཆོས་ཀྱི་བསྟན་པ་ཡང་ལེགས་ཤོམ་དར་ཡོད་པའི་གི་རྒྱལ་ཁབ་ཅིག་ལས་ཐོབ་ནི་དེ་གིས་ཨིན། Shaped the social, cultural and spiritual landscape of the world. མི་སེར་ཚུ་ལུ་རིགས་ལེགས་ཤོམ་ཡོད་པའི་གི་ནོར་ཚུ་གསོ་ནི་ལུ་དང་འདོད་བསྐྱེད་བཅུག་ནི་གི་དོན་ལས་ཁ་ཙ་བཀྲ་ཤིས་སྒང་རྫོང་ཁག་ཡང་གཉེར་རྒེད་འོག་གོང་ཐུང་གཡུས་ཚན་ནང་ལུ་སྦེ་ནོར་གྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འགྲེམས་སྟོན་ལས་རིམ་འདི་གོང་ཐུང་ལུ་འགོ་འདྲེན་འཐབ་དགོ་མི་འདི་ཡང་གཡུས་ཚན་དེ་ནང་གི་སྒོ་ནོར་སྡེ་ཚན་འདི་གིས་རྫོང་ཁག་དེ་ནང་ལུ་ཨོམ་མཐོ་ཤོས་སྦེ་བཀྲམ་དོ་ཡོད་ནི་དེ་གིས་ཨིན་མས། ཏེ་དེ་མ་ཚད་སྡེ་ཚན་དེ་ལུ་རིགས་ལེགས་ཤོམ་ཡོད་པའི་གི་ནོར་300ལྷགཔ་ཅིག་ཡང་ཡོདཔ་ཨིན་མས། འབྲུག་སྤྱི་མཐུན་མཉམ་ལས་ཚོགས་སྡེ་ཟེར་མི་གོང་ཐུང་སྒོ་ནོར་སྡེ་ཚན་འདི་སྤྱི་ལོ་2015ལུ་གཞི་བཙུགས་འབད་ཡོདཔ་ད་ད་རེས་སྡེ་ཚན་འདི་ནང་འཐུས་མི་65ཡོདཔ་ཨིན་མས། ཏེ་འཐུས་མི་ཚུ་གིས་ཧོལ་སི་ཊའིན་ཕྲི་ཤིན་ཟེར་མི་ནོར་དང་བེ་ལ་བ་ཚུ་གསོ་སྐྱོང་འཐབ་དོ་ཡོདཔ་ཨིན་མས། འགྲེམས་སྟོན་འདི་ནང་ལྟ་ཞིབ་ཀྱི་དོན་ལས་ཇོ་བདག་ཚུ་གིས་ཀོ་རྩ་ཡི་ར་ཁོང་རའི་ནོར་ཚུ་བཏོན་ཡོདཔ་ད་དེ་སྒང་སྐུ་དཔོན་ཚུ་གིས་ནོར་གྱི་གཟུགས་ཤིང་དང་མིདཔ་དེ་ལས་ཨོམ་གྱི་སྦོམ་ཆུང་ལུ་བལྟ་སྟེ་བརྟག་ཞིབ་འབད་ནུག། ཏེ་ཁོང་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་3000ལས་བརྒྱད་ཀྱི་བར་ན་བྱིན་ནུག། ང་ལུ་ཨིན་ནོ་དག་པ་ཅིག་མ་གཏོགས་ད་རེས་འགྲེམས་སྟོན་ནང་མཐོང་མི་བཟུམ་སྦེ་རིགས་སོན་སྤེལ་ཡོད་པའི་ནོར་ཚུ་མེད། ཏེ་ད་ལས་ཕར་རིགས་སོན་སྤེལ་ཡོད་པའི་ནོར་ཚུ་གསོ་ནི་ཟེར་མནོ་དོ། དང་པ་གཉིས་པ་གསུམ་པ་ནང་པ་ག་མི་ཨ་མི་ས་མི་ག་ནི་ཤོ་ནང་ཕི་བ་ཨ་ད་ཞུ་ལེ་ལ་ནི་ཇང་ག། ང་གིས་དབྱེ་ཁག་མ་འདྲཝ་གསུམ་ནང་ཨང་དང་པ་དང་གཉིས་པ་དེ་ལས་གསུམ་པ་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་ང་གིས་ལོ་ལེ་ཤ་ཅིག་གི་རིང་ནོར་ཚུ་རྩ་འགེངས་ཏེ་གསོ་མི་དང་བསྟུན་ད་རེས་གསོལ་རས་ཐོབ་སྟེ་ཡོདཔ་ལས་སེམས་དགའ་ཡི། ད་ལས་ཕར་ནོར་ཚུ་ལེགས་ཤོམ་སྦེ་གསོ་ནི་གི་དང་འདོད་བསྐྱེད་དོ། ནི་སིང་མི་ག་ནི་ཅ་ད་ནི་ཞུ་ལེ་སྤྲོ་བ་གནམ་མེད་ས་མེད་བྱུང་མ་ཅ་ད་ཞུ་ལེ་ལ། ད་རུང་ནོར་གྱི་ཆ་ཚུ་ཡང་སེམས་གསོའི་གསོལ་རས་སྦེ་བྱིན་ནུག། ཏེ་རྫོང་ཁག་སྒོ་ནོར་འགོ་དཔོན་དང་འཁྲིལཝ་ད་འགྲེམས་སྟོན་ལས་རིམ་འདི་ཡང་མི་སེར་ཚུ་ལུ་ཐོན་སྐྱེད་ཡར་སེང་འབད་ནི་གི་དོན་ལས་གཡུས་ནོར་ཚུ་མེན་པར་རིགས་སོན་སྤེལ་ཡོད་པའི་ནོར་ཚུ་གསོ་ནི་ནང་སེམས་ཤུགས་བྱིན་ཐབས་ལུ་འགོ་འདྲེན་འཐབ་ཅི་ཟེར་ཨིན་མས། ད་རེས་ཡང་གཉེར་རྒེད་འོག་ནང་མི་སེར་བརྒྱ་ཆ་30དེ་ཅིག་གིས་གཡུས་ནོར་ཚུ་གསོ་སྐྱོང་འཐབ་དོ་ཡོདཔ་ཨིན་མས། ཏེ་ལས་རིམ་འདི་ཡང་ཚོང་འབྲེལ་སོ་ནམ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱིས་མ་དངུལ་རྒྱབ་སྐྱོར་འབད་དེ་རྫོང་ཁག་སྒོ་ནོར་ལས་ཚན་གྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གི་འོག་ལུ་ཚུད་མི་སྐྱིབ་སི་དང་བསམ་གྲུབ་དགའ་ཚལ་དེ་ལས་བང་སོ་ལུ་སྡོད་མི་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ལས་བཟའ་ཚང་དང་ཚོང་ལཱ་འབད་མི་ཚུ་ལཱ་ཁག་བཏང་སྟེ་འདུག། ཏེ་ད་རེས་ཁོང་རའི་ཆུའི་རྐ་ཚུ་སྐམ་དོ་ཡོདཔ་ལས་མི་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་ཐབས་ལམ་ཚུ་མགྱོགས་སུ་ཅིག་སྦེ་སྟོན་དགོ་པའི་ཞུ་བ་འབདཝ་ཨིན་མས། ཁྲོམ་སྡེ་བདག་སྐྱོང་དང་འཁྲིལཝ་ད་ཟ་ལ་འཁྱིལ་དང་ལེམ་སོ་རོང་གི་ཆུའི་རྐ་ཚུ་ལོ་ལས་བཅད་དེ་ས་གནས་དེ་ཚུ་གི་དོན་ལས་ཆུའི་རྐ་གཙོ་བོ་ཅིག་ཨིན་ཟེར་བཤད་ཅི། ཨིན་རུང་གནམ་གཤིས་འགྱུར་བའི་གནོད་ཉེན་དང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་ཆུ་མངམ་སྦེ་དགོཔ་ཐོན་མི་དང་བསྟུན་འདས་པའི་ལོ་ཚུ་ནང་ལས་ཆུའི་རྐ་ཚུ་སྐམ་ནི་འགོ་བཙུགས་ནུག། དེ་གིས་སྦེ་ད་རེས་སྐྱིབ་སི་གི་མི་སེར་ཚུ་ལུ་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ལས་ཁོང་ལ་ལུ་ཅིག་ལུ་ཆུ་མེད་པར་བདུན་ཕྲག་ལྷགཔ་ཅིག་འགྱོ་སྟེ་འདུག། ཁྲོམ་སྡེ་ནང་གི་ཚུ་དེ་གི་རྒྱ་མི་གི་རི་ཧང་རང་ནི་རྒྱོབ་རྒྱོབ་ཤོར་ལེ་ད་ནི་གི་ནང་མེད་ད་ནི་སུམ་ཆུ་བ་ནི་ཨོམ་ཐ་ཤི། མ་གཞི་ཁྲོམ་སྡེ་གི་ས་གོ་ནང་ཆུ་འདི་མ་ལང་ལངམ་སྦེ་ར་འོང་དགོཔ་ཅིག་ཨིན་རུང་གནས་སྟངས་འདི་དེ་སྦེ་མེན་པས། དེ་ཡང་ཁྲོམ་སྡེ་ནང་སྡོད་མི་ཚུ་ལུ་ཆུ་མ་ལང་པའི་དཀའ་ངལ་ཐོནམ་མས། ཁང་གླ་ཁར་སྡོད་མི་ཚུ་ལུ་ཆུ་ལངམ་སྦེ་བཀྲམ་མི་ཚུགས་པས། ཏེ་འགོ་དཔོན་ཚུ་གིས་ཆུ་དུང་ཚུ་གླངམོ་ཆེ་གིས་མེདཔ་བཏངམ་མས་ཟེར་སླབ་དོ་ཡོད་རུང་གནས་སྟངས་འདི་ལེགས་ཤོམ་ཅིག་མ་པ་ལས་ར་འགྱོ་མི་བཏུབ་པས། བཅོ་ནི་ཏེ་ལིབ་དང་བཅོ་མ་གནང་ཟེར་ཨ་ནི། མི་འདི་ཚུ་འདི་ཨ་ཙི་རེ་ཆུ་བསགས་བཞག་མི་གི་ལཱ་མས་ཟེར་ཞུ་ནི། ཏེ་རོགས་ཁྱིམ་བཟོ་མི་ཁྱིམ་གསརཔ་འདི་ཚུ་གིས་འདི་ཏེ་ཡར་སྤངམ་གི་ཡར་འཐུ་ཨ་ནི་འབདཝ་ད་ལུ་ཏེ་ཆུ་མ་ལང་མི་དཀའ་ངལ་འདི་ཏེ་མང་ཤོས་ར་རོགས་ཁྱིམ་བཟོ་མི་འདི་ཚུ་ལུ་ཐོནམ་མས། ཏེ་ང་བཅས་འདི་ཨ་ཙི་ཌམ་ཟེར་སླབ་མས་སྨོ། ད་ནཱ་ལུ་ང་བཅས་ཌམ་རེ་རེ་གཉིས་གཉིས་བསགས་བཞག་མི་ཨ་ནི་བཟོཝ་ད་ལུ་སྐབས་སྐབས་ཨ་ཙི་རེ་ཏེ་པོརོབ་ལེམ་ཐོན་དོ། འགོ་དཔོན་ཚུ་གིས་སྐབས་སྐབས་ར་ཆུའི་རྐ་སྐམ་ནུག་ཟེར་སླབ་དོ་ཡོདཔ་མ་ཚད་འཕྲལ་འཕྲལ་ཆུ་དུང་ཚུ་མེདཔ་ཐལ་ནུག་ཟེར་སླབ་མས། དེ་ནང་ལུ་འཐུང་ཆུ་བཀྲམ་སྤེལ་འདི་བརྟན་ཏོག་ཏོ་ཅིག་མིན་འདུག། དེ་གིས་སྦེ་ཆུ་ཚུ་བསགས་བཞག་དགོཔ་ཐོནམ་མས། བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལཝ་ད་མི་ཚུ་གི་དགོས་མཁོ་དང་འཁྲིལ་ཏེ་ཁོང་གི་ཁ་ཐུག་ལས་ཆུ་འདི་སྣུམ་འཁོར་གྱིས་སྦེ་བཀྲམ་དོ་ཟེར་བཤད་ཅི། དེ་དང་གཅིག་ཁར་ད་རེས་ཁྲོམ་སྡེ་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་124བཏང་སྟེ་མོ་རོང་ཆུའི་རྐ་ཁ་ལས་ཆུ་འཐེན་ནི་གི་ལཱ་ཚུ་འབད་དོ་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་འདུག། ཏེ་ཡིག་ཚང་གིས་བཀོད་མི་ནང་ད་རེས་ལཱ་བརྒྱ་ཆ་60ལྷགཔ་ཅིག་མཇུག་བསྡུ་སྟེ་ཡོདཔ་ལས་ལས་འགུལ་འདི་དུས་ཅི་སྤྱི་ཟླ་11པའི་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ཨིན་རུང་ལས་འགུལ་འདི་མཇུག་མ་བསྡུ་ཚུན་ཚོད་སྐྱིབས་སི་དང་བང་མཚོ་དེ་ལས་བསམ་གྲུབ་དགའ་ཚལ་གྱི་མི་སེར་ཚུ་ལུ་ཆུ་མ་ལང་པའི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭའི་གཙོ་འཛིན་ལུང་བསྟན་རྒྱ་མཚོ་གིས་བྷ་རཏ་མི་ཏྲ་སམ་མཱན་ཨིན་ཌོ་ལོ་ཇི་ཟེར་མི་རྒྱ་གར་གྱི་གཟེངས་བསྟོད་འདི་ཐོབ་ནུག། བསམ་གྲུབ་ལྗོངས་མཁར་ཁྲོམ་སྡེ་ནང་སྐྱིབས་སི་དང་བསམ་གྲུབ་དགའ་ཚལ་དེ་ལས་བང་མཚོ་ལུ་འཐུང་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ལས་བཟའ་ཚང་དང་ཚོང་ལཱ་འབད་མི་ཚུ་ལཱ་ཁག་བཏང་སྟེ་འདུག། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་ཚེས་5གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་བཟོ་གསོལ་ནི་ཚེ་དབང་ཞུ་ནི་སྨན་བཟོ་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ལཱ་འབད་ནི་ཀླུ་ཐེབས་ཡོདཔ་ལས་ཀླུའི་བུམ་གཏེར་བཙུགས་ནི་དང་ཀླུ་མཆོད་ནི་ས་བླང་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་གཉེན་སྟོན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་གཟའ་དང་དབྱིབས་ལ་གདོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་བཟོ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་བཏོནམ་སྨོ་ཟེར་བ་ཅིན་སྨན་བཟང་800་ཟེར། སྨན་གྱི་བཟང་ལགས་རྫས་སྦྱོར་800་རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགསཔ་སྨོ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅི་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300་ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེན་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཨིན་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་ཟེར་བ་མེད་པོ། ཚ་གྱང་སྡུག་བསྔལ་ག་ཅི་ལགས་ཨ་མ་དེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་དེ། ཚེ་རྫོགས་ཏེ་གིས་ཤིཝ་མས་ཟེར། ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་དེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་མགྲོན་མི་དགོ། མེ་སྦྱིན་རོགས་གཞུང་གྲྭ་ཚང་གིས་མཛདཔ་མས་དེ། ཡང་མེན་ཙོང་ཙོག་སྦེ་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་བཀུག། ཚ་གྱང་ག་ཅི་ལགས་ཨ་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ལྕོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ། ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2260000དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་5ལས་15ཚུན་ཉིན་གྲངས་10གྱི་རིང་ལུ་ཐིམ་ཕུག་སྟག་ལ་ཁ་བཀྲ་ཤིས་འབྲུག་གི་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོདམ་ཨ་ལེམ་གྱིས་སྡེ་བཞི་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་སར་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17676538ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲི་ཐོག་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དང་གློག་འཕྲིན་ཁ་བྱང་ manager.powerandinfra@bt.bt དེ་ལས་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་འདི་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་འདི་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་འདི་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཕུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་འདི་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་པད་གླིང་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། རྒྱ་གར་གྱི་དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་དེ་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1་དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009་ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་ཐབས་སུ་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་དེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག་30་40་ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་ལས་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགོན་སྡེ་གི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིན་པ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ཨིན་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཡང་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་དེ་སྦེ་ཟེར་ཅི་རུང་ནཱ་གིས་གསན་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700་800་ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུག་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེ་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700་800་དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁ་སྡོད་ས་ལས་ར་ཏེ་ལོ་གཅིག་ལས་ཆོ་ག་ཚར་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བཀོ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གི་རྟེན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིན་ན་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡར་འབད་བ་མེད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་སྟེ་སྦེ་ལས་དགེ་སློང་འདི་ཚུ་བཞུགས་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ཟེར་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏང་དགོ་ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་འཇགས་སེ་འདུག་ལགས། ཏེ་ད་ལས་ང་བཅས་ད་རེས་ཆུ་ལྷག་དགོ་པས་ལོ་ནངས་པ་ལྷ་བསང་གཏོང་དགོ་པས་ལོ་གནངས་ཚེ་ཆོ་ག་གཏོང་དགོ་པས་ལོ་ཟེར་འབད་ནི་མང་ར་ཐོན་ལགས། ཏེ་ང་འོང་སྟེ་ལྟ་བུ་ར་མི་30 40ཏེ་ཕར་ཆུ་ལྷག་དགོ་པས་ལོ་ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་50འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡོདཔ་ཅིག་ལས་རུང་ང་བཅས་ཞུ་རྩེ་ར་གཏོང་མི་འདི་གིས་ད་ཡོདཔ་ཅིག་ལས་ང་བཅས་ནཱ་ཞུ་ཞུ་ཡི་ལགས། ཏེ་ཁྱེད་ནཱ་ལྷ་ཁང་མིན་འདུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ན་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་འབད་ཞིནམ་དེ་ལས་རུང་ཁོང་གིས་བཏུབ་པས། དེ་ནི་དེ་མི་ང་བཅས་ནཱ་རུང་ཧེ་མ་རྒྱལ་ཁྲ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་རྟེན་གསུང་རྟེན་ནང་བཙུགས་སྦེ་སྡོད་སྡོད་པའི་ད་སྦྱིན་བདག་ཨ་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ལགས་རུང་ལེགས་ཤོམ་ར་སོང་ཡི་ལགས་རུང་རྒྱ་གར་ལུ་ང་བཅས་ལུ་རྐང་བཅུ་བཅུ་གུ་འདུག་ལག་བཅུ་གུ་ཆུང་ཀུ་ཅིག་ཁྲ་ཟིང་མ་ཟིང་མ་སྟོན་པར་ལེགས་ཤོམ་སྦེ་བཞུགས་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་50མེན་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ར་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ཏེ་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་འབད་ད་ལེགས་ཤོམ་སོང་ཡི་ལགས། ད་ག་ར་བླམ་ལུ་སྦེ་འབག་ཧིང་འདྲ་བ་གིས་རོགས་མི་ནགཔ་རྒྱལཔོ་ཅིག་ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་གུ་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་ཀུ་ལི་དང་འདྲ་འདྲ་ཀུ་ལི་གི་མོ་ས་ལ་གི་ཀ་རེ་ང་ར་གི་ཐུགས་མགུ་ཐོག་ཁར་བཀལ། ཏེ་རུང་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦེ་སྨོ་ཟེར་སེམས་དགའ་སྟེ་ཟེར། ད་ང་ཧིང་དང་ཕམ་མི་འདི་ལས་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆབ་ཆབ་ཏེ་ཅིག་འོང་མས། ལཱ་ཨིན་ནམ་ཟེར་མི་ལཱ་ལེན་ལུགས་ལེགས་ཤོམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ནི་ཐུགས་རྗེ་གིས་ལགས། ད་ཕར་ཕྱི་མ་ཅིག་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་གནང་མས་ལགས། ད་ང་ག་ཡི་སླབ་ཨིན་ཝའི་བླམ་དཀོན་མཆོག་ལུ་གི་ཐབས་མ་བྱུང་མས་གསོལ་བ་བཏབ། ཕར་ཅིག་ཕུལ་ནཱ་གཉིས་གནང་མས་མས་ཟེར། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་འདི་མར་ཁུ་ལུ་ཨིན་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་གནང་པ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐུགས་ར་གནང་ར་གནང་མི་ཅིག་སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་འབད་འབད་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་དེ་ནང་ལུ་ ཡོདཔ་ཅིག་ང་བཅས་བཤད་གྲྭ་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གིས་རྩིས་ཤོམ་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡར་གྱི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མར་གྱི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མར་གྱི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མར་གྱི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གིས་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་རི་འབག་སྦེ་ཡོད་ཟེར། ཏེ་གོ་ཡངས་ཁྲོལ་ཁྲོལ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་མས་སྨོ་ལགས། ཨིན་ལགས། ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་གི་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་སྡོད་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེན་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་ཏེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཤར་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེན་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ན་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུག་གི་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་གིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ཧ་ལམ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12་ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་སྦུག་གི་དཀྱིལ་འཁོར་འདི་བླམ་ཆོས་པའི་དཀྱིལ་འཁོར་ཨིན་མས། དེ་ལས་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངོས་སུ་ད་རེས་ནངས་པ་ངེའི་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱལ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་ཞལ་གྲངས་ཡང་མང་ཟེར་ཅིག་ཏེ་གཞི་བཙུགས་འབད་དེ་སྦེ་འདུག། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག། ཨ་ནི་ཅིག་གསུང་གནང་ཞུ། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་ཞལ་གྲངས་ཀྱི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ་རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅིག་པུས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བཏབ་ཅིང་སྐྱོན་ཅན་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལ་ཡོད་པའི་བདེ་བ་དང་དེ་རྒྱུ་ནོར་གཡོ་བའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གི་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་དེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། འདི་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་སྦེ་དངུལ་ཕོགས་ཀྱི་རིམ་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ཏེ་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལགས། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40་དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོན་པ་ཟེར་བ་ཅིན་སྨན་བཟང་བརྒྱ་རྩ་བརྒྱད་ཟེར། སྨན་གྱི་བཟང་ལགས་རྫས་སྦྱོར་བརྒྱ་དང་བརྒྱད། རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་ གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགས་པ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅི་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེན་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་ཟེར་བ་མེད་པོ། ཚ་གྱང་སྡུག་བསྔལ་ག་ཅི་ལུ་ཨ་མ་དེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་དེ། ཚེ་རྫོགས་ཏེ་གིས་ཤིཝ་མས་ཟེར་ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་དེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་སྦྱིན་རོགས་གཞུང་གྲྭ་ཚང་གིས་མཛདཔ་མས་དེ། ཡ་མེད་སྟོང་ཚོགས་པའི་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་བཀུག། ཚ་གྱང་ག་ཅི་ལུ་ཨ་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ལྕོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ་ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་5ལས་15ཚུན་ཉིན་གྲངས་10གྱི་རིང་ལུ་ཐིམ་ཕུག་སྟག་ལ་ཁ་བཀྲ་ཤིས་འབྲུག་གི་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོནམ་ཨ་ལེམ་གྱིས་སྡེ་བཞི་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176765ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲི་ཐོག་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དང་གློག་འཕྲིན་ཁ་བྱང་ manager.powerandinfra@bt.bt དེ་ལས་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་འདི་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་འདི་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་འདི་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཕུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་འདི་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་འདི་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྤ་རོ་གསང་སྤྱོད་ཆོས་འཁོར་བཤད་གྲྭའི་དབུ་རྩེ་གི་ས་བཅུད་བུམ་གཏེར་བཙུགས་གནང་ཡི། རྒྱལ་ཁབ་ནང་ལུ་ཕོ་ཤ་ལེ་ཤ་ཅིག་ནང་ར་ཨེཕ་རི་ཀཱན་སུའིན་ཕི་ཝར་ཟེར་མི་ནད་འབུབ་འདི་ཡོདཔ་སྦེ་མཐོང་མི་དང་བསྟུན་ཕོ་ཤ་ཊོན་ལས་བཅད་དེ་སྦེ་ལོག་བསྡུ་ཞིནམ་ལས་གསོལ་མཛོད་ཁང་ནང་བཞག་སྟེ་ཡོདཔ་ཨིན་མས། སྤྱི་ལོ་2024ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ད་རིས་ལས་རྩེད་འགྲན་འབད་ནི་འགོ་བཙུགས་ཏེ་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རིས་སྤ་རོ་ལུ་གསང་ཆེན་ཆོས་འཁོར་བཤད་གྲྭའི་དབུ་རྩེ་གི་ས་བཅུད་བུམ་གཏེར་བཙུགས་གནང་ཡི། ཏེ་ས་བཅུད་བུམ་གཏེར་བཙུགས་ནི་གི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ནུག། ད་རུང་རྟེན་འབྲེལ་དེ་ཁར་ལུ་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་དཱ་ལའི་ལགས་དང་ ནང་སྲིད་བློན་པོ་ཚེ་རིང་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། རྟེན་འབྲེལ་འདི་ཡང་ལྷ་བསང་ཁྲུས་གསོལ་གནང་སྟེ་འགོ་བཙུགས་ཡོདཔ་ད་ས་ཆུ་བུམ་གཏེར་འདི་ཧེ་མའི་དབུ་རྩེ་གི་ས་གོ་ནང་ར་བཙུགས་གནང་ནུག། དེ་བཟུམ་སྦེ་དགེ་སློང་ཚུ་གི་གྲྭ་ཤག་དང་བཞེས་སྒོ་ཟ་སའི་མཐུན་རྐྱེན་གསརཔ་ཚུ་ཡང་སྒོ་འབྱེད་གནང་ཡོདཔ་ཨིན་མས། ད་རེས་ལྷ་ཁང་གཙོ་བོ་གི་ནང་རྟེན་ཚུ་བཞེས་སྒོ་ཟ་སའི་མཐུན་རྐྱེན་གསརཔ་འདི་ནང་བཞུགས་སུ་གསོལ་ཏེ་ཡོདཔ་ཨིན་མས། ས་གོ་འདི་ནང་ལུ་ད་ཀླུ་གཉན་ས་བདག་དང་དེ་ལས་དེ་བཟུམ་སྦེ་གནས་བདག་གཞི་བདག་འདི་ཚུ་གིས་ཏེ་ང་བཅས་ལུ་གནོད་པ་མི་བཀལ་བར་སྦེ་ཏེ་ནཱ་ནཱ་ལུ་ད་གནས་བཅའ་ཨ་ནཱ་བཞུགས་མི་ཚུ་ལུ་ཏེ་ཕན་ཐོགས་ཏེ་དེ་ཚུ་གི་གྲོགས་རམ་མཛད་ནི་གི་ཏེ་ཐབས་ལམ་བཟུམ་ཅིག་མས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་ཏེ་ས་དང་ཆུ་གི་ཏེ་གནོད་པ་འབྱུང་བ་བཞི་གི་གནོད་པ་ཚུ་གི་སྲུང་ཐབས་ལུ་བརྟེན་ཏེ་གིས་སྦེ་ཏེ་ས་ཆུ་བུམ་གཏེར་འདི་ཨ་ནི་སྦེ་བཙུགསཔ་ཨིན་མས་ཟེར་ཞུ་ནི་ལགས། ལྷ་ཁང་ལོག་བཞེངས་ནི་གི་ལས་འགུལ་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་སྤྱི་ལོ་2021ལས་འགོ་བཙུགས་ཡོདཔ་ད་དེ་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་འབདཝ་ཨིན་མས། ལྷ་ཁང་འདི་ཡང་སྤྱི་ལོ་2009དང་2011ལུ་ས་ཡོམ་རྐྱབ་པའི་སྐབས་ཉམས་ཆག་ཤོར་ཡོདཔ་ད་ད་རེས་བཤད་གྲྭ་འདི་ནང་དགེ་སློང་ཞལ་གྲངས་250དེ་ཅིག་ཡོདཔ་ཨིན་མས། ད་ཧང་ཇུ་ཏེ་ར་ང་བཅས་ནཱ་ལྷ་ཁང་ངོ་མ་འདི་དང་དེ་ལས་ས་འཁོར་འདི་རྐྱབ་ནི་ཡོད་ཟེར་ཞུ་ནི་ལགས། ད་མ་དངུལ་གྱི་ཐད་ནང་ཡོད་པ་ཅིན་ང་བཅས་ཀྱི་མ་དངུལ་ཊོ་ཊལ་འདི་ལགས་ས་ཡ་370ཨིན་ཟེར་ཞུ་ནི་ལགས། ཏེ་འདི་ནང་ལས་ད་ལྟོ་ཚུན་ཚོད་བར་ན་ང་བཅས་ས་ཡ་200དེ་ཅིག་འགྱོ་དོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ང་བཅས་ཀྱི་གྲུབ་འབྲས་འདི་ཐོན་པ་ཅིན་བརྒྱ་ཆ་ལས་ཡོདཔ་ཅིག་60དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ལས་འགུལ་འདི་ལོ་ལྔ་གི་འཆར་གཞི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་གནམ་ལོ་འབད་བ་ཅིན་གནམ་ལོ་2026ལུ་མཇུག་བསྡུ་དགོཔ་ཨིན་ཟེར་ཞུ་ནི་ལགས། ཧེ་མ་ཐུགས་བཞེད་གནང་བཞིན་པའི་སྐབས་སུ་ལུ་མི་25དང་30གི་དོན་ལུ་སྦེ་ཏེ་ནཱ་གི་ལྷོ་གྲྭ་ཤག་འདི་ཚུ་ཨ་ནི་སྦེ་རྐྱབ་གནང་ནུག་ལགས། ད་དེ་ལས་དེ་ནང་ལུ་ང་བཅས་ར་གི་མི་200ཧ་སྦེ་བཙུགས་པའི་ངང་ལས་ཏེ་སྟབས་མ་བདེཝ་འདི་རིགས་གནམ་མེད་ས་མེད་སྦོམ་སྦེ་ཏེ་ད་དམ་བཞུགས་ས་གི་ཁ་ཐུག་ལས་ཏེ་སྟབས་མ་བདེ་མ་ཤོངམ། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ཏེ་མི་གི་འབོར་ཚད་དང་བསྟུན་མི་གི་ཏེ་དེ་ལས་ཏེ་ཚོགས་ཁང་དེ་ལས་ཏེ་གསོལ་ཚོགས་བཞེས་ས་གི་ཁྱིམ་འདི་ཚུ་ཨ་ནི་སྦེ་རྐྱབ་པའི་ངང་ལས་ད་དུས་ཚོད་བཅའ་ས་ལུ་འདི་དཀའ་ངལ་མེད་ཟེར་ཞུ་དོ་ལགས། བཤད་གྲྭ་འདི་སྤྱི་ལོ་1765ལུ་ཞབས་དྲུང་གསུང་སྤྲུལ་གཉིས་པ་ཕྱོགས་ལས་ཤཱཀྱ་བསྟན་འཛིན་གྱིས་བཞེངས་གནང་བའི་ཤུལ་མ་སྤྱི་ལོ་1932ཚུན་ཞབས་དྲུང་གི་ཡང་སྲིད་ཚུ་གི་གདན་ས་སྦེ་སྡོད་ནུག། ཏེ་བཤད་གྲྭ་འདི་སྤྱི་ལོ་1932ལུ་མེ་མཆོད་བཞེས་པའི་ཤུལ་མ་རིན་སྤུངས་རྫོང་དཔོན་རྟ་མགྲིན་དཔལ་འབྱོར་དང་ཕྱོགས་ལས་ཡེ་ཤེས་དངོས་གྲུབ་ཀྱི་སློབ་མ་ཚུ་གིས་ལོག་བཞེངས་ཡོདཔ་ཨིན་མས། ད་རེས་གསང་སྤྱོད་ཆོས་འཁོར་བཤད་གྲྭ་འདི་རྒྱལ་ཁབ་ནང་ནང་པའི་མཐོ་རིམ་བཤད་གྲྭ་བཞི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་གྱིས་ད་རིས་སྤ་རོ་ལུ་གཡུ་ཐོག་བསམ་གྲུབ་ཆོས་གླིང་དགོན་འཛིན་གྲྭ་ཚང་ནང་ལུ་སྒྲིང་ཁྱིམ་གཉིས་གསརཔ་གྲུབ་སྟེ་ཡོད་མི་ཚུ་རབ་གནས་མཛད་གནང་ཡི། ཏེ་སྒྲིང་ཁྱིམ་གསརཔ་ཚུ་ནང་ལུ་སློབ་ཁང་དང་དཔེ་མཛོད་དེ་ལས་དགེ་སློང་ཞལ་གྲངས་150དེ་ཅིག་ཤོང་པའི་གི་བཞེས་སྒོ་ཟ་ས་གི་མཐུན་རྐྱེན་ཚུ་ཡོདཔ་ཨིན་མས། ཏེ་སྒྲིང་ཁྱིམ་གཉིས་པ་འདི་ཡང་སིང་ག་པོར་ལུ་སྡོད་མི་མཱསི་ཊར་ལིན་ཙེང་ཇུང་དང་ཁོ་གི་སློབ་ཕྲུག་ཚུ་གིས་མ་དངུལ་རྒྱབ་སྐྱོར་འབད་དེ་སྦེ་རྐྱབ་ནུག། ད་རེས་སྒྲིང་ཁྱིམ་རབ་གནས་ཀྱི་རྟེན་འབྲེལ་ནང་ནང་པའི་སྲོལ་རྒྱུན་ཉམས་སྲུང་ལྟེ་བའི་སྐྱེས་ཆབ་མདོ་ཆེན་སྐལ་བཟང་ཆོས་སྒྲོན་བཀྲ་ཤིས་ཀྱིས་དབུ་བཞུགས་གནང་ཡི། དབུ་ཏོག་དགོན་པ་འདི་ཤར་པ་སློབ་གྲྭ་ཆུང་བའི་ལྟག་ལུ་ཀི་ལོ་མི་ཊར་4མ་ལམ་ཅིག་གི་ས་ཁར་ཆགས་ཏེ་ཡོདཔ་ད་འདི་ཡང་དུས་རབས་12པའི་ནང་གཡུས་ཁའི་མི་ཚུ་གིས་རྒྱབ་སྐྱོར་འབད་དེ་དགེ་སློང་ཞལ་གྲངས་ལྔ་སྦེ་འགོ་བཙུགས་ནུག། དེ་ལས་སྤྱི་ལོ་2004ལུ་དགོན་པ་འདི་གཞུང་གྲྭ་ཚང་ལུ་ཕུལ་ཡོདཔ་ད་སྤྱི་ལོ་2011ལུ་ས་ཡོམ་གྱིས་ཉམས་ཆག་སྦོམ་སྦེ་ཤོར་ཡོདཔ་ལས་སྤྱི་ལོ་2013ལས་ཉམས་གསོ་ཞུ་ཡོདཔ་ཨིན་མས། ཏེ་མཐུན་རྐྱེན་ཐེབས་དགོཔ་ཐོན་མི་དང་བསྟུན་སྒྲིང་ཁྱིམ་གསརཔ་རྐྱབ་ནིའི་ལཱ་ཚུ་སྤྱི་ལོ་2019ལས་འགོ་བཙུགས་ནུག། གནམ་ལོ་2013ལུ་ཏེ་དེ་གི་ཉམས་བཅོས་འདི་ཚུ་ག་ར་ས་ཡོམ་གྱིས་མེདཔ་བཏངམ་ལས་བརྟེན་ཏེ་ཏེ་མི་དབང་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱབ་སྐྱོར་གནང་སྟེ་སྦེ་ཏེ་ཡར་གྱི་འདི་གྲུབ་ཅི་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་ཏེ་ཡར་གྲུ་ཟུར་པ་ལྷག་ཆད་འགྱོ་མིན་ནུག། དེ་ལས་དགེ་སློང་ཚུ་བཞུགས་ས་གི་དོན་དག་ལས་ཏེ་གྲྭ་ཁང་གྲྭ་ཤག་ཅིག་དགོ་པས། ད་ཨ་ནི་གི་དོན་དག་ལས་འདི་གནམ་ལོ་2019ལུ་ཏེ་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་འགན་འཛིན་གྲྭ་ཚང་ནང་གི་ཨ་ལུ་འདི་ཚུ་ཏེ་ང་བཅས་བླམ་ཆོསཔ་སྦེ་བྱོན་མི་ཆ་ཁྱབ་འདི་ག་ར་ཕམ་ཉམ་ཆུང་གི་ཨ་ལུ་ཅིག་ཨིནམ་ལས་བརྟེན་ཏེ་ད་ད་རེས་ཀྱི་གྲྭ་ཤག་ཏེ་འདི་གསརཔ་གྲུབ་ཚར་བའི་སྒོ་ལས་ཁོང་ལུ་སྦོམ་སྦེ་ར་ཕན་ཐོགས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། སྒྲིང་ཁྱིམ་རྐྱབ་ནི་ལུ་མ་དངུལ་རྒྱབ་སྐྱོར་འབད་མི་མཱསི་ཊར་ལིན་ཙེན་ཇོང་གིས་སླབ་མི་ནང་དེ་སྦེ་ཆ་རོགས་འབད་ཚུགས་མི་ལུ་བསམ་བཟོ་ཅི་ཟེར་ཨིན་མས། 首先要感谢 Yotakhumba Monastery 的这个住持。 ངེ་གི་ཁ་ཐུག་ལས་བླམ་དང་དགེ་སློང་དེ་ལས་ས་གནས་ཀྱི་ངོ་ཚབ་ཚུ་ལུ་བཀའ་དྲིན་དགའ་ཚོར་ཡོད། ཧེ་མའི་ལོ་ལྔ་གི་རིང་ང་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་གནང་ཡི། ད་རེས་ལཱ་ཚུ་མཇུག་བསྡུ་སྟེ་རྩིས་ཕུལ་ཚུགས་མི་ལུ་སེམས་དགའཝ་མ་ཚད་བསམ་པ་ཡང་རྫོགས་ཡི། 他们给了我们非常大的支援。 ད་རེས་དབུ་ཐོག་བསམ་གྲུབ་ཆོས་གླིང་འགན་འཛིན་གྲྭ་ཚང་ནང་དགེ་སློང་ཞལ་གྲངས་63དང་སློབ་དཔོན་བདུན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭའི་གཙོ་འཛིན་ལུང་བསྟན་རྒྱ་མཚོ་གིས་བྷ་རཏ་མི་ཏྲ་སམ་མཱན་ཨིན་ཌོ་ལོ་ཇི་ཟེར་མི་རྒྱ་གར་གྱི་གཟེངས་བསྟོད་དེ་ཐོབ་སྟེ་ཡོདཔ་ད་ཁོ་ར་གཟེངས་བསྟོད་དེ་ཐོབ་མི་འབྲུགཔ་དང་པ་ཨིན་མས། ཏེ་གཟེངས་བསྟོད་དེ་ཡང་ཁ་ཙ་རྒྱ་གར་སྐུ་ཚབ་ཡིག་ཚང་ནང་ལུ་སྦེ་བློན་ཆེན་དང་བློན་པོ་དེ་ལས་གཞན་མི་སྐུ་མགྲོན་ཚུ་འཛོམས་ས་ལུ་རྒྱ་གར་གྱི་ལམ་སྲོལ་མཐུན་འབྲེལ་ཚོགས་སྡེའི་ཡོངས་ཁྱབ་དྲུང་ཆེན་ཀུ་མར་ཏུ་ཧིན་གྱིས་གནང་ནུག། ཏེ་གཟེངས་བསྟོད་དེ་ཡང་རྒྱ་གར་གྱི་རྒྱལ་རབས་དང་ལམ་སྲོལ་དེ་ལས་སྐད་ཡིག་དང་རྩོམ་རིག་ཚུ་ལུ་གྲོགས་རམ་འབད་མི་དང་རྒྱ་འབྲུག་གཉིས་ཀྱི་བར་ན་མཐུན་ལམ་སྒྲིང་སྒྲིང་བཟོ་ནི་ལུ་བརྩོན་ཤུགས་བསྐྱེད་དེ་ཡོད་པའི་ངོས་འཛིན་ལུ་གནང་ཡོདཔ་ཨིན་མས། ཏེ་བྷ་རཏ་མི་ཏྲ་སམ་མཱན་ཨིན་ཌོ་ལོ་ཇི་གི་གཟེངས་བསྟོད་དེ་རྒྱ་གར་གྱི་ལམ་སྲོལ་མཐུན་འབྲེལ་ཚོགས་སྡེ་གིས་སྤྱི་ལོ་2015ལས་བྱིན་ནི་འགོ་བཙུགས་ཡོདཔ་ད་དེ་ཡང་ལམ་སྲོལ་དང་འབྲེལ་བའི་ལས་རིམ་ཚུ་ནང་བརྩོན་ཤུགས་བསྐྱེད་མི་གི་ངོས་འཛིན་ལུ་བྱིན་དོ་ཡོདཔ་ཨིན་མས། ཏེ་ལོ་ལྟར་གྱི་གཟེངས་བསྟོད་དེ་ཕྱིའི་མི་ཁུངས་ཚུ་ལུ་བྱིན་དོ་ཡོདཔ་ད་དེ་ཡང་བསྟོད་བསྔགས་དང་རྟགས་མ་དེ་ལས་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་20000བྱིནམ་ཨིན་མས། I'm deeply humbled and at the same time honored to receive this prestigious Bharat Mitra Samman Indology. ང་གིས་རྒྱ་གར་གྱི་ལམ་སྲོལ་མཐུན་འབྲེལ་ཚོགས་སྡེ་གིས་གནང་མི་སྤྱི་ལོ་2023ལོའི་བྷ་རཏ་མི་ཏྲ་སམ་མཱན་ཨིན་ཌོ་ལོ་ཇི་གི་གཟེངས་བསྟོད་ཐོབ་མི་ལུ་སེམས་དགའ་ཡོདཔ་མ་ཚད་ཁ་རྗེ་ཡང་ཟ་ཡི། ང་ར་དཔའ་ཉམས་སྐྱེ་དགོཔ་བྱུང་ཡི། དེ་ཡང་གསོལ་རས་འདི་སྔར་སྲོལ་ལམ་ལུགས་ཚུ་སྒྲིང་སྒྲིང་དང་མིང་གཏམ་ཡོད་མི་གིས་མ་དོ་བར་ཆོས་ཀྱི་བསྟན་པ་ཡང་ལེགས་ཤོམ་དར་ཡོད་པའི་གི་རྒྱལ་ཁབ་ཅིག་ལས་ཐོབ་ནི་དེ་གིས་ཨིན། Shaped the social, cultural and spiritual landscape of the world. རྒྱལ་ཁབ་ནང་དབང་འཛིན་ཚུ་གིས་དུས་ཅི་སྤྱི་ཟླ་གསུམ་པའི་གི་ནང་ཕག་ཤ་ལེ་ཤ་ཅིག་ནང་ར་African Swine Fever ཟེར་མི་ནད་འབུབ་འདི་ཡོདཔ་སྦེ་མཐོང་མི་དང་བསྟུན་ཕག་ཤ་ཊཱན་77ལྷགཔ་ཅིག་ཉེན་སྲུང་འབད་ནི་གི་དོན་ལས་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཏེ་དེ་ཡང་ཕག་ཤ་ནང་འདྲེན་འབད་མི་ཚུ་གིས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ལུ་ཁོང་གི་ཕག་ཤ་ཚུ་ཉེན་སྲུང་འབད་དགོ་པའི་ཞུ་བ་འབད་བའི་ཤུལ་ལུ་ཨིན་མས། ཏེ་མ་གཞི་དབང་འཛིན་དེ་གིས་འབད་བ་ཅིན་ཕག་ཤ་ཚུ་བཀོ་དགོཔ་སྦེ་ཨིན་མས། ཨིན་རུང་ད་རེས་ཕག་ཤ་མང་ཤོས་ཅིག་ར་ལོག་བསྡུ་སྟེ་ཡོདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ད་རེས་ཕག་ཤ་དེ་ཚུ་ཕུན་ཚོགས་གླིང་ལུ་ཡོད་པའི་གསོལ་མཛོད་ཁང་གསུམ་ནང་ལུ་བཞག་སྟེ་ཡོདཔ་སྦེ་ཧ་གོ་ཡི། འབྲུག་ལུ་ཕག་ཤ་ནང་འདྲེན་འབད་མི་ཚོང་ལས་ཁང་གསུམ་ཡོདཔ་ད་དེ་ཚུ་ཡང་RKS དང་མན་ཌ་ལ་དེ་ལས་བྷའི་བྷའི་ཟེར་མི་ཚོང་ལས་ཁང་ཚུ་ཨིན་མས། ཏེ་བྷའི་བྷའི་ཚོང་ལས་ཁང་གིས་ཕག་ཤ་ཊཱན་40དང་མན་ཌ་ལ་ཚོང་ལས་ཁང་གིས་ཊཱན་20། དེ་ལས་RKS ཚོང་ལས་ཁང་གིས་ཊཱན་17ནང་འདྲེན་འབད་ནུག། ཁོང་ཆ་ཁྱབ་ཀྱིས་ཕག་ཤ་ཚུ་ཡང་ཆོ་འཕྲུལ་ཟླ་བའི་དུས་ཆེན་འདི་མཇུག་བསྡུ་བའི་ཤུལ་མ་ནང་འདྲེན་འབད་ཡོདཔ་ཨིན་མས། དབང་འཛིན་ཚུ་གིས་ཕག་ཤ་གི་སྤུས་ཚད་ཚུ་བརྟག་དཔྱད་འབད་བའི་སྐབས་བྷའི་བྷའི་དང་མན་ཌ་ལ་ཚོང་ལས་ཁང་གིས་ནང་འདྲེན་འབད་མི་ཕག་ཤ་ཚུ་African Swine Fever ཟེར་མི་ནད་འབུབ་འདི་ཡོདཔ་སྦེ་མཐོང་ཡོད་རུང་RKS ཚོང་ལས་ཁང་གིས་ནང་འདྲེན་འབད་མི་ཕག་ཤ་ཚུ་ཚར་གཉིས་བརྟག་དཔྱད་འབད་རུང་ནད་འབུབ་འདི་མེདཔ་སྦེ་མཐོང་ནུག། ཨིན་རུང་དབང་འཛིན་ཚུ་དང་འཁྲིལཝ་ད་ཚོང་ལས་ཁང་གསུམ་ཆ་ར་གིས་ཕག་ཤ་ཚུ་ཕགཔ་གསོ་སྐྱོང་ཁང་ཅིག་ནང་ལས་ར་ནང་འདྲེན་འབད་དོ་ཡོདཔ་ཨིན་མས། དེ་འབདཝ་ལས་འགོ་དཔོན་ཚུ་གིས་སླབ་མི་ནང་ཁོང་གི་ཁ་ཐུག་ལས་ཚོང་ལས་ཁང་གསུམ་ཆ་རའི་ཕག་ཤ་ཚུ་ལུ་ནད་འབུབ་འདི་ཡོདཔ་སྦེ་ར་རྩིས་དོ་ཟེར་ཨིན་མས། ཏེ་བྷའི་བྷའི་ཚོང་ལས་ཁང་གིས་ཕག་ཤ་ཊཱན་40ནང་འདྲེན་འབད་ས་ལས་དབང་འཛིན་ཚུ་གིས་བརྟག་དཔྱད་མ་འབད་བའི་ཧེ་མ་ལས་ཕག་ཤ་ཊཱན་18ལྷགཔ་ཅིག་རྫོང་ཁག་10ནང་བཀྲམ་ཚར་ནུག་ཟེར་ཨིན་མས། ཨིན་རུང་སྤུས་ཚད་ཚུ་བརྟག་དཔྱད་འབད་བའི་སྐབས་ནད་འབུབ་འདི་ཡོདཔ་སྦེ་མཐོངམ་ཅིག་ར་ཕག་ཤ་ཊཱན་8དེ་ཅིག་ལོག་བསྡུ་ཡོདཔ་ད་གཞན་མི་ཊཱན་10འདི་བཟའ་ཚར་ཚརཝ་ད་ཡང་ཅིན་བཀོ་ཡོདཔ་ཨིན་མས། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་བཀོད་མི་ནང་ཤའི་རིགས་ཚུ་རྒྱལ་ཁབ་ནང་ནང་འདྲེན་འབད་བའི་སྐབས་ཅ་ཆས་མ་ལང་པའི་དཀའ་ངལ་དང་ཟད་འགྲོ་གི་ཁེ་ཕན་ལུ་བལྟ་སྟེ་སྤུས་ཚད་དག་པ་ཅིག་རྐྱངམ་ཅིག་བསྡུ་ལེན་འབད་དོ་ཟེར་བཤད་ཅི། ཨིན་རུང་དབང་འཛིན་འདི་དང་འཁྲིལཝ་ད་ཤའི་རིགས་ཚུ་རྒྱལ་ཁབ་ནང་ནང་འདྲེན་མ་འབད་བའི་ཧེ་མ་བརྟག་དཔྱད་ཀྱི་བྱ་རིམ་ཚུ་སྒྲིང་སྒྲི་སྦེ་ར་ཡོདཔ་ཨིན་མས། དེ་ཡང་རྒྱ་གར་གྱི་ཕྱིར་ཚོང་ལྟ་རྟོག་ཚོགས་སྡེ་གིས་ཕགཔ་གསོ་སྐྱོང་ཁང་འདི་ནང་ནད་འབུབ་ཚུ་མེདཔ་སྦེ་སླབ་སྟེ་འདུག། ཏེ་RKS ཚོང་ལས་ཁང་གིས་ནང་འདྲེན་འབད་མི་ཕག་ཤ་ཚུ་ནང་ནད་འབུབ་འདི་མེདཔ་སྦེ་ཐོན་མི་གི་ཐད་ཁར་ཕག་ཤ་ག་ར་RT-PCR གྱི་བརྟག་དཔྱད་འབད་དགོཔ་སྦེ་སླབ་ནུག། ཚོང་ལས་ཁང་འདི་དང་འཁྲིལཝ་ད་ནད་འབུབ་བརྟག་དཔྱད་ཀྱི་དོན་ལས་སྤུས་ཚད་ཚུ་ཕྱི་རྒྱལ་ལས་ཕར་བཏང་པའི་སྐབས་འགྲོ་སོང་ག་ར་ཁོང་ར་གིས་བཏང་འོང་ཟེར་བཤད་ཅི། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ཚོང་ལས་ཁང་འདི་ལུ་ག་དེམ་ཅིག་སྦེ་སྤུས་ཚད་ཅིག་ལུ་ ནད་འབུབ་འདི་ཡོདཔ་སྦེ་ཐོན་པ་ཅིན་ཕག་ཤ་ག་ར་ཆ་མེད་བཏང་འོང་ཟེར་སླབ་སྟེ་འདུག། དེ་དང་གཅིག་ཁར་ཕག་ཤ་ཚུ་ནང་ནད་འབུབ་ཡོདཔ་སྦེ་ཐོན་མི་བའི་བའི་དང་མེན་ཌ་ལ་ཚོང་ལས་ཁང་ཚུ་གིས་དབང་འཛིན་ལུ་ཁོང་གི་ཕག་ཤ་ཚུ་བཀོ་ནི་མེན་པར་ཉེན་སྲུང་འབད་ནི་གི་ཐབས་ལམ་ཅིག་ཡོད་པ་ཅིན་ཟེར་ཞུ་བ་འབད་ནུག། དེ་ལུ་དབང་འཛིན་གྱིས་བཀོད་མི་ནང་ཁོང་གི་ཁ་ཐུག་ལས་ད་རེས་གྲོས་བསྡུར་འབད་བའི་བསྒང་ཡོད་མི་ཐབས་ལམ་ཅིག་འདི་ཕག་ཤ་ཚུ་བཟའ་བཏུབ་ནི་གི་དོན་ལས་དམིགས་བསལ་གྱི་ཅ་ཆས་ཚུ་ལག་ལེན་འཐབ་སྟེ་ཌིག་རི་སེལ་སི་ཡས་80ནང་བཙོ་དགོཔ་སྦེ་ཨིན་མས། The African Swine Fever ཟེར་མི་ནད་འབུབ་འདི་ཡང་གསོ་སྐྱོང་འཐབ་མི་དང་རི་ཕག་གཉིས་ཆ་ར་ལུ་མགྱོགས་དྲགས་སྦེ་སྤེལ་ཏེ་ཕགཔ་ཤི་མི་གི་ནད་གཞི་ཅིག་ཨིན་རུང་མི་ལུ་གནོད་ཉེན་མེདཔ་ཨིན་མས། ནད་གཞི་འདི་གི་རྟགས་མཚན་ཚུ་ཡང་དྲེག་པ་རྐྱབ་ནི་དང་ཟ་ཁམས་བཀག་ནི་དེ་ལས་པགས་ཀོ་དང་རྒྱུ་མ་ནང་མཁྲིས་ཚུ་ལས་རྣག་དང་ཁྲག་འཐོན་ནི་དང་ཕགཔ་ལེ་ཤ་སྦེ་ཤི་ནི་ཚུ་སྟོནམ་ཨིན་མས། མ་གཞི་འབྲུག་ལུ་ཕག་ཤ་ཚུ་ནང་འཁོད་ལས་ར་མ་ལངམ་ལངམ་སྦེ་བཀྲམ་ཚུགས་ཟེར་སླབ་སྟེ་སྤྱི་ལོ་2022ལུ་ཕག་ཤ་ནང་འདྲེན་འབད་ནི་འདི་བཀག་ཆ་འབད་དེ་ཡོདཔ་ཨིན། ཨིན་རུང་ན་ཧིང་སྤྱི་ཟླ་11པའི་ནང་རྒྱལ་ཁབ་ནང་ཕག་ཤ་མ་ལངམ་སྦེ་དཀའ་ངལ་ཐོན་པའི་ཤུལ་མ་ལོག་སྟེ་ར་ནང་འདྲེན་འབད་བཅུག་ནུག། ཏེ་རྒྱ་གར་མ་ཧཱ་རཱཤ་ཊ་མངའ་སྡེ་ནང་ཨེཕ་རི་ཀན་སུ་ཝའིན་ཕི་བར་གྱི་ནད་འབུབ་འདི་མེདཔ་སྦེ་གསལ་བསྒྲགས་འབད་བའི་ཤུལ་མ་འབྲུག་རྒྱལ་ཁབ་ཀྱི་ཕག་ཤ་ཚུ་ཡང་མངའ་སྡེ་འདི་ནང་ལས་ནང་འདྲེན་འབད་ནི་སྦེ་གདམ་ཁ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མི་སེར་ཚུ་ལུ་རིགས་ལེགས་ཤོམ་ཡོད་པའི་གི་ནོར་ཚུ་གསོ་ནི་ལུ་དང་འདོད་བསྐྱེད་བཅུག་ནི་གི་དོན་ལས་ཁ་ཙ་བཀྲིས་སྒང་རྫོང་ཁག་ཡང་ཉེར་རྒེད་འོག་གོང་ཐུང་གཡུས་ཚན་ནང་སྦེ་ནོར་གྱི་འགྲེམས་སྟོན་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་འགྲེམས་སྟོན་ལས་རིམ་འདི་གོང་ཐུང་ལུ་འགོ་འདྲེན་འཐབ་དགོ་མི་འདི་ཡང་གཡུས་ཚན་འདི་ནང་གི་སྒོ་ནོར་སྡེ་ཚན་གྱིས་རྫོང་ཁག་འདི་ནང་ལུ་ཨོམ་མཐོ་ཤོས་སྦེ་བཀྲམ་དོ་ཡོད་ནི་འདི་གིས་ཨིན་མས། ཏེ་དེ་མ་ཚད་སྡེ་ཚན་འདི་ལུ་ནོར་རིགས་ལེགས་ཤོམ་ཡོད་མི་ནོར་300ལྷགཔ་ཅིག་ཡང་ཡོདཔ་ཨིན་མས། འབྲུག་སྤྱི་མཐུན་མཉམ་ལས་ཚོགས་སྡེ་ཟེར་མི་གོང་ཐུང་སྒོ་ནོར་སྡེ་ཚན་འདི་སྤྱི་ལོ་2015ལུ་གཞི་བཙུགས་འབད་ཡོདཔ་ད་ད་རེས་སྡེ་ཚན་འདི་ནང་འཐུས་མི་65ཡོདཔ་ཨིན་མས། ཏེ་འཐུས་མི་ཚུ་གིས་ཧོལ་སི་ཊའིན་ཕྲི་ཤིན་ཟེར་མི་ནོར་དང་བེ་ལ་བ་ཚུ་གསོ་སྐྱོང་འཐབ་དོ་ཡོདཔ་ཨིན་མས། འགྲེམས་སྟོན་འདི་ནང་ལྟ་ཞིབ་ཀྱི་དོན་ལས་ཇོ་བདག་ཚུ་གིས་ཀོ་ཙ་ཡི་ར་ཁོང་རའི་ནོར་ཚུ་བཏོན་ཡོདཔ་ད་དེ་སྒང་སྐུ་དཔོན་ཚུ་གིས་ནོར་གྱི་གཟུགས་ཤིང་དང་མིགཔ་དེ་ལས་ཨོམ་གྱི་སྦོམ་ཆུང་ལུ་བལྟ་སྟེ་བརྟག་ཞིབ་འབད་ནུག། ཏེ་ཁོང་རྒྱལ་ཁ་ཐོབ་མི་ཚུ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་3000ལས་བརྒྱད་ཀྱི་བར་ན་བྱིན་ནུག། ང་ལུ་ཨི་ནོར་དག་པ་ཅིག་མ་གཏོགས་ད་རེས་འགྲེམས་སྟོན་ནང་མཐོང་མི་བཟུམ་སྦེ་རིགས་སོན་སྤེལ་ཡོད་པའི་ནོར་ཚུ་མེད། ཏེ་ད་ལས་ཕར་རིགས་སོན་སྤེལ་ཡོད་པའི་ནོར་ཚུ་གསོ་ནི་ཟེར་མནོ་དོ། དང་པ་གཉིས་པ་གསུམ་པ་ནང་པ་ག་མི་ཨ་མི་ས་མི་ག་ནི་ཤོ་ནང་ཕི་བ་ཨ་ད་ཞུ་ལེ་ལ་ནི་ཇང་ག། ང་གིས་དབྱེ་ཁག་མ་འདྲཝ་གསུམ་ནང་ཨང་དང་པ་དང་གཉིས་པ་དེ་ལས་གསུམ་པ་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། ཏེ་ང་གིས་ལོ་ལེ་ཤ་ཅིག་གི་རིང་ནོར་ཚུ་རྩ་འགེངས་ཏེ་གསོ་མི་དང་བསྟུན་ད་རེས་གསོལ་རས་ཐོབ་སྟེ་ཡོདཔ་ལས་སེམས་དགའ་ཡི། ད་ལས་ཕར་ནོར་ཚུ་ལེགས་ཤོམ་སྦེ་གསོ་ནི་གི་དང་འདོད་བསྐྱེད་དོ། ནི་སིང་མི་ག་ནི་ཅ་དང་ནི་ཞུ་ལེ་སྤྲོ་བ་གནམ་མེད་ས་མེད་བྱུང་མ་ཅ་ད་ཞུ་ལེ་ལ། ད་རུང་ནོར་གྱི་ཆ་ཚུ་ཡང་སེམས་གསོའི་གསོལ་རས་སྦེ་བྱིན་ནུག། ཏེ་རྫོང་ཁག་སྒོ་ནོར་འགོ་དཔོན་དང་འཁྲིལཝ་ད་འགྲེམས་སྟོན་ལས་རིམ་འདི་ཡང་མི་སེར་ཚུ་ལུ་ཐོན་སྐྱེད་ཡར་སེང་འབད་ནི་གི་དོན་ལས་གཡུས་ནོར་ཚུ་མེན་པར་རིགས་སོན་སྤེལ་ཡོད་པའི་ནོར་ཚུ་གསོ་ནི་ནང་སེམས་ཤུགས་བྱིན་ཐབས་ལུ་འགོ་འདྲེན་འཐབ་ཅི་ཟེར་ཨིན་མས། ད་རེས་ཡང་ཉེར་རྒེད་འོག་ནང་མི་སེར་བརྒྱ་ཆ་30དེ་ཅིག་གིས་གཡུས་ནོར་ཚུ་གསོ་སྐྱོང་འཐབ་དོ་ཡོདཔ་ཨིན་མས། ཏེ་ལས་རིམ་འདི་ཡང་ཚོང་འབྲེལ་སོ་ནམ་དང་འཚོ་བའི་གནས་སྟངས་ཡར་དྲག་ལས་རིམ་གྱིས་མ་དངུལ་རྒྱབ་སྐྱོར་འབད་དེ་རྫོང་ཁག་སྒོ་ནོར་ལས་ཚན་གྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གི་འོག་ལུ་ཚུད་མི་སྐྱིབས་སི་དང་བསམ་གྲུབ་དགའ་ཚལ་དེ་ལས་བང་མཚོ་ལུ་སྡོད་མི་ཚུ་ལུ་འཐུང་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ལས་བཟའ་ཚང་དང་ཚོང་ལཱ་འབད་མི་ཚུ་ལཱ་ཁག་བཏང་སྟེ་འདུག། ཏེ་ད་རེས་ཁོང་རའི་གི་ཆུའི་རྐ་ཚུ་སྐམ་དོ་ཡོདཔ་ལས་མི་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་ཐབས་ལམ་དེ་ཚུ་མགྱོགས་སུ་ཅིག་སྦེ་སྟོན་དགོ་པའི་ཞུ་བ་འབདཝ་ཨིན་མས། ཁྲོམ་སྡེ་བདག་སྐྱོང་དང་འཁྲིལཝ་ད་ཟ་ལ་འཁྱིལ་དང་ལེམ་སོ་རོང་གི་ཆུའི་རྐ་ཚུ་ལོག་ལས་བཅད་དེ་ས་གནས་དེ་ཚུ་གི་དོན་ལས་ཆུའི་རྐ་གཙོ་བོ་ཅིག་ཨིན་ཟེར་བཤད་ཅི། ཨིན་རུང་གནམ་གཤིས་འགྱུར་བའི་གནོད་ཉེན་དང་ཉེ་འདབས་ཀྱི་གཡུས་ཚན་ཚུ་ནང་ལས་ཕར་ཆུ་མངམ་སྦེ་དགོཔ་ཐོན་མི་དང་བསྟུན་འདས་པའི་ལོ་ཚུ་ནང་ལས་ཆུའི་རྐ་ཚུ་སྐམ་ནི་འགོ་བཙུགས་ནུག། དེ་གིས་སྦེ་ད་རེས་སྐྱིབས་སི་གི་མི་སེར་ཚུ་ལུ་ཆུ་མ་ལང་པའི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་ཡོདཔ་ལས་ཁོང་ལ་ལུ་ཅིག་ལུ་ཆུ་མེད་པར་བདུན་ཕྲག་ལྷགཔ་ཅིག་འགྱོ་སྟེ་འདུག། ཁྲོམ་སྡེ་ནང་གི་ཚུ་དེ་གའི་རྒྱ་མི་གི་རི་ཧང་རང་ཉིད་རྒྱོབ་རྒྱོབ་ཤོར་ལས་ད་ནི་གི་ནང་མེད་ད་ནི་སུང་ཆུ་བ་ནི་ཨོམ་ཐ་ཤི། མ་གཞི་ཁྲོམ་སྡེ་གི་ས་གོ་ནང་ཆུ་འདི་མ་ལང་ལངམ་སྦེ་ར་འོང་དགོཔ་ཅིག་ཨིན་རུང་གནས་སྟངས་འདི་དེ་སྦེ་མེན་པས། དེ་ཡང་ཁྲོམ་སྡེ་ནང་སྡོད་མི་ཚུ་ལུ་ཆུ་མ་ལང་པའི་དཀའ་ངལ་ཐོནམ་མས། ཁང་གླ་ཁར་སྡོད་མི་ཚུ་ལུ་ཆུ་ལངམ་སྦེ་བཀྲམ་མི་ཚུགས་པས། ཏེ་འགོ་དཔོན་ཚུ་གིས་ཆུ་དུང་ཚུ་གླངམོ་ཆེ་གིས་མེདཔ་བཏངམ་མས་ཟེར་སླབ་དོ་ཡོད་རུང་གནས་སྟངས་འདི་ལེགས་ཤོམ་ཅིག་མ་པ་ལས་ར་འགྱོ་མི་བཏུབ་པས། མི་འདི་ཚུ་འདི་ཨ་ཙི་རེ་ཆུ་བསགས་བཞག་མི་གི་ལམ་མས་ཟེར་ཞུ་ནི། ཏེ་རོགས་ཁྱིམ་བཟོ་མི་ཁྱིམ་གསརཔ་འདི་ཚུ་གིས་འདི་ཏེ་ཡར་སྤངམ་གི་ཡར་འཐུ་ཨ་ནི་འབདཝ་ད་ལུ་ཏེ་ཆུ་མ་ལང་མི་དཀའ་ངལ་འདི་ཏེ་མང་ཤོས་ར་རོགས་ཁྱིམ་བཟོ་མི་འདི་ཚུ་ལུ་ཐོནམ་མས། ཏེ་ང་བཅས་འདི་ཨ་ཙི་ཌམ་ཟེར་སླབ་མས་སྨོ། ད་ནཱ་ལུ་ང་བཅས་ཌམ་རེ་རེ་གཉིས་གཉིས་བསགས་བཞག་མི་ཨ་ནི་བཟོཝ་ད་ལུ་སྐབས་སྐབས་ཨ་ཙི་རེ་ཏེ་པོརོབ་ལེམ་ཐོན་དོ། འགོ་དཔོན་ཚུ་གིས་སྐབས་སྐབས་ར་ཆུའི་རྐ་སྐམ་ནུག་ཟེར་སླབ་དོ་ཡོདཔ་མ་ཚད་འཕྲལ་འཕྲལ་ཆུ་དུང་ཚུ་མེདཔ་ཐལ་ནུག་ཟེར་སླབ་མས། ཏེ་ནཱ་ལུ་འཐུང་ཆུ་བཀྲམ་སྤེལ་འདི་བརྟན་ཏོག་ཏོ་ཅིག་མིན་འདུག། དེ་གིས་སྦེ་ཆུ་ཚུ་བསགས་བཞག་དགོཔ་ཐོནམ་མས། བསམ་གྲུབ་ལྗོངས་མཁར་ཁྲོམ་སྡེ་དང་འཁྲིལཝ་ད་མི་ཚུ་གིས་དགོས་མཁོ་དང་འཁྲིལ་ཏེ་ཁོང་གི་ཁ་ཐུག་ལས་ཆུ་འདི་སྣུམ་འཁོར་གྱིས་སྦེ་བཀྲམ་དོ་ཟེར་བཤད་ཅི། དེ་དང་གཅིག་ཁར་ད་རེས་ཁྲོམ་སྡེ་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་124་བཏང་སྟེ་མོ་རོང་ཆུའི་རྐ་ཁ་ལས་ཆུ་འཐེན་ནི་གི་ལཱ་ཚུ་འབད་དོ་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་འདུག། ཏེ་ཡིག་ཚང་གིས་བཀོད་མི་ནང་ད་རེས་ལཱ་བརྒྱ་ཆ་60་ལྷགཔ་ཅིག་མཇུག་བསྡུ་སྟེ་ཡོདཔ་ལས་ལས་འགུལ་འདི་དུས་ཅི་སྤྱི་ཟླ་11་པའི་ནང་མཇུག་བསྡུ་ཚུགས་པའི་རེ་བ་ཡོད་ཟེར་ཨིན་མས། ཨིན་རུང་ལས་འགུལ་འདི་མཇུག་མ་བསྡུ་ཚུན་ཚོད་སྐྱིབས་སི་དང་བང་མཚོ་དེ་ལས་བསམ་གྲུབ་དགའ་ཚལ་གྱི་མི་སེར་ཚུ་ལུ་ཆུ་མ་ལང་པའི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤྱི་ལོ་2024་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ད་རིས་ལས་རྩེད་འགྲན་འབད་ནི་འགོ་བཙུགས་ཡོདཔ་ཨིན། ཏེ་ད་རིས་རྩེད་འགྲན་དང་པའི་ནང་ཐིམ་ཕུག་ལྕང་གླིང་མའི་ཐང་ལུ་སྦེ་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་རྩི་རང་ཨེཕ་སི་གི་བར་ན་རྩེད་འགྲན་འབད་བའི་སྐབས་གོལ་གཉིས་དང་གཅིག་སྦེ་རྩི་རང་ཨེཕ་སི་འདི་ཕམ་སོང་ནུག། ཏེ་དེ་བཟུམ་སྦེ་ནངས་པ་ཕྱི་རུ་ཆུ་ཚོད་4་ལུ་སྤ་རོ་འུ་ཆུ་གི་རྩེད་ཐང་ནང་ལུ་སྦེ་སྤ་རོ་ཨེཕ་སི་དང་དར་དཀར་ཡུ་ནའི་ཊེཌ་ཨེཕ་སི་གི་བར་ན་རྩེད་འགྲན་འབད་ནི་གི་ལས་རིམ་འདུག། འགྲན་བསྡུར་འདི་ཡང་ཟླཝ་གཉིས་ལྷགཔ་ཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་མས། ཏེ་རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྐང་རྩེད་སྡེ་ཚན་10་གྱིས་དོ་འགྲན་འབད་དོ་ཡོདཔ་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྤ་རོ་གསང་ཆེན་ཆོས་འཁོར་བཤད་གྲྭའི་དབུ་རྩེ་གི་ས་བཅུད་བུམ་གཏེར་བཙུགས་གནང་ཡི། རྒྱལ་ཁབ་ནང་ཕག་ཤ་ལེ་ཤ་ཅིག་ནང་ར་ཨེཕ་རི་ཀཱན་སུ་ཝའིན་ཕི་བར་ཟེར་མི་ནད་འབུབ་འདི་ཡོདཔ་སྦེ་མཐོང་མི་དང་བསྟུན་ཕག་ཤ་ཊཱན་ལས་བཅད་དེ་ལོག་བསྡུ་ཞིནམ་ལས་གསོལ་མཛོད་ཁང་ནང་ལུ་བཞག་སྟེ་ཡོདཔ་ཨིན་མས། སྤྱི་ལོ་2024་ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་འདི་ད་རིས་ལས་རྩེད་འགྲན་འབད་ནི་འགོ་བཙུགས་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་དང་གློག་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4་པའི་ཚེས་5་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་ཚུ་གསོལ་ནི་ཚེ་དབང་ཞུ་ནི་སྨན་བཟོ་ནི་དང་བསྟེན་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ལཱ་འབད་ནི་ཀླུ་ཐེབས་འབདཝ་ལས་ཀླུའི་བུམ་གཏེར་བཙུགས་ནི་དང་ཀླུ་མཆོད་ནི་ས་བླང་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་གཉེན་སྟོན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4་པའི་གི་ཚེས་6་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལོག་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་ལྷ་ཚུ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བྱེད་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོན་པ་ཟེར་བ་ཅིན་སྨན་བཟང་བརྒྱ་རྩ་བརྒྱད་ཟེར། སྨན་གྱི་བཟང་ལགས་རྫས་སྦྱོར་བརྒྱ་དང་བརྒྱད་རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགས་པ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅིག་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེན་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། ཝེ་ཨ་ལོ། མི་གསརཔ་སྐྱེཝ་མེན་མས། མི་ཤིཝ་མས། ཁྱོད་ལུ་ཚ་གྱང་སྡུག་བསྔལ་ཟེར་བ་མེད་པོ། ཚ་གྱང་སྡུག་བསྔལ་ག་ཅི་ལུ་ཨ་མ་དེ། ང་གིས་བསད་བསདཔ་འདི་མེན། ཁོ་ར་ཚེ་རྫོགས་ཤི་ཤིཝ་མས་དེ། ཚེ་རྫོགས་ཏེ་གིས་ཤིཝ་མས་ཟེར་ཕུངམ་འདི་ཁྱོད་ཧམ་ཆེན་ནང་བཙུགས་བཞག་ནི་ན། ཁྱོད་ག་ཅི་འབད་མ་དགོ་པས་ན། ག་ཅི་འབད་ནི་དེ། ཕུངམ་ནང་ཟུན་ཕུལ་མི་དགོ། ཞལ་ཟས་སྒྲོན་མི་དགོ། མེ་སྦྱང་རོགས་གཞུང་གྲྭ་ཚང་གིས་མཛདཔ་མས་དེ། ཡ་མེད་སྟོང་ཚོགས་པའི་གི་བློ་ནེམ་མ་སླབ། ཐབས་ཆག་རེ་འཚོལ། གུ་རེ་བཀུག། ཚ་གྱང་ག་ཅི་ལུ་ཨ་མ། ན་གཞོན་ཀེ་ཊ་རིང་སར་བིསི་ཟེར་མི་ཡོད་པས། ཧེ་ལོ་ལགས། ང་བཅས་ར་གཉེན་སྟོན་དང་རྟེན་འབྲེལ་གྱི་རིམ་པ་རྫ་ཆུམ། ལྷག་པར་དུ་དུར་ཁྲོད་ལུ་དགོཔ་ཐོན་མི་གུར་དང་རྐང་ཁྲི་དི་ཝན་དང་ལྕོག་སྒྲོམ། མེ་རླུང་ཇ་རྫི་གེསི་དང་ཐབ། རྡོབ་དང་ཇ་དམ་ཀ་ལ་ཛམ། ཕོརཔ་དང་ཐ་ལི་ཐུམ་ལས་འགོ་བཟུང་གཉའ་ལག་གང་བ་ཁེ་ཏོག་ཏོ་སྦེ་ཞབས་ཏོག་ཐོབ་ཚུགསཔ་ལས་ཐིམ་ཕུག་ཧེ་ཇོ་ལུ་ཡོད་པའི་ན་གཞོན་ཀེ་ཊ་རིང་སར་བིསི་དང་གཤམ་འཁོད་འགྲུལ་འཕྲིན་ཨང་ནང་འབྲེལ་བ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་5ལས་15ཚུན་ཉིན་གྲངས་10གྱི་རིང་ལུ་ཐིམ་ཕུག་སྟག་ལ་ཁ་བཀྲ་ཤིས་འབྲུག་གི་དགོན་པ་ལུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་སྤྲུལ་སྐུ་ཤེས་རབ་རྒྱལ་མཚན་ཡོངས་གྲགས་ལུ་བོནམ་ཨ་ལེམ་གྱིས་སྡེ་བཞི་ཕུད་རྡོག་གཅིག་ལས་གཏེར་ལས་བཞེས་པའི་རྒྱལ་བའི་བཀའ་འགྱུར་ཆེན་མོ་དག་ཚར་ལྷག་གནང་ནི་ཨིནམ་ལས་དད་ལྡན་ཕོ་མོ་ཚུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176765ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཁྲི་ཐོག་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་21གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་22ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་17111577དང་གློག་འཕྲིན་ཁ་བྱང་ manager.powerandinfra@bt.bt དེ་ལས་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་མི་མང་ལུ་གསལ་བསྒྲགས་འབད་མི་ནང་ཕུད་གུ་རུབ་ཟེར་མི་ཨི་ཀོ་མརསི་ཚོང་འབྲེལ་ལམ་ལུགས་འདི་པི་ར་མིཌ་སི་ཀིམ་ཨིནམ་སྦེ་ངོས་འཛིན་འབད་ཡི་ཟེར་ཨིན་མས། དེ་ཡང་འཆར་གཞི་འདི་གིས་འཐུས་མི་གསརཔ་བཙུགས་མི་ལུ་གཙོ་བོ་བཏོནམ་ཨིནམ་ད་འཐུས་མི་ཚུ་ལུ་ཁེ་ཐི་སྤྲོད་ལུགས་ཡང་ཐོན་སྐྱེད་ཀྱི་ཚོང་ལུ་བརྟེན་ཏེ་མེན་པར་འཐུས་མི་གསརཔ་བཙུགས་མི་ལུ་གཞི་བཞག་སྟེ་བྱིནམ་ཨིན་མས། དེ་བཟུམ་མའི་ལས་འཆར་ཚུ་ཡུན་བརྟན་མེདཔ་ལས་མཇུག་ལུ་ཁེ་ཐི་ཡང་མ་ཐོབ་པའི་ཁར་རང་གི་མ་རྩ་ཡང་ལོག་ཐོབ་པར་ལཱ་ཁག་ཡོད་ཟེར་ཨིན་མས། ལས་འཆར་འདི་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མའི་བཅའ་ཡིག་38པའི་དོན་ཚན་13པ་ལྟར་དུ་ཉོ་སྤྱོད་པ་གཅིག་ལུ་ཐོན་སྐྱེད་འདི་བཙོང་མི་ཡང་ན་ཉོ་སྤྱོད་འབད་མི་ལུ་བརྟེན་ཏེ་མེན་པར་གཙོ་བོ་ར་ཉོ་སྤྱོད་པ་གཞན་ཚུ་ལས་འཆར་ནང་ལུ་བཙུགས་མི་ལུ་བརྟེན་ཏེ་ཐོབ་པའི་ཁེ་ཕན་ཚུ་ཐོབ་མི་རིམ་བརྩེགས་ཀྱི་དར་ཁྱབ་ལས་འཆར་གཞི་བཙུགས་འབད་ནི་ཡང་ན་ལག་ལེན་འཐབ་མི་དར་ཁྱབ་བཏང་ནི་ཟེར་བའི་སྒྲིག་གཞི་ལས་འགལ་བ་ཨིན་པའི་ཁར་དྲང་བདེན་མེད་པའི་ཚོང་ལཱ་ཅིག་ཨིནམ་ལས་ཁྲིམས་འགལ་སྦེ་བརྩིཝ་ཨིན་མས། དེ་འབདཝ་ལས་དོ་འགྲན་དང་ཉོ་སྤྱོད་དབང་འཛིན་གྱིས་ཕུད་གུ་རུབ་ལས་འཆར་ཁྱབ་སྤེལ་འབད་མི་དང་དེའི་འཐུས་མི་ཚུ་ལུ་ལས་འཆར་འདི་ཁྱབ་སྤེལ་འབད་ནི་དང་འཐུས་མི་གསརཔ་བཙུགས་ནི་ཚུ་དེ་འཕྲོ་ལས་མཚམས་འཇོག་འབད་དགོ་པའི་བཀོད་ཁྱབ་འབདཝ་ཨིནམ་ད་མི་མང་ལུ་ལས་འཆར་དེ་བཟུམ་ནང་བཅའ་མར་གཏོགས་ནི་ལས་འཛེམ་དགོ་པའི་དྲན་གསོ་འབདཝ་ཨིན་མས། ག་དེམ་ཅིག་སྦེ་ལས་འཆར་འདི་ཁྱབ་སྤེལ་འབད་མི་དང་ལག་ལེན་འཐབ་མི་རེ་ཐོན་པ་ཅིན་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་ཉོ་སྤྱོད་ཉེན་སྲུང་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཞུཝ་ཨིན། ཏེ་ད་རིས་ཀྱི་བདུན་ཕྲག་ནང་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་བརྡ་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཨིན། དང་པ་ར་བདུན་ཕྲག་ཉུང་སུ་དོན། མི་དབང་མངའ་བདག་རིན་པོ་ཆེ་གིས་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་དར་གནང་ཡི། གཞུང་གྲྭ་ཚང་གིས་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་གཟའ་པ་སངས་ཀྱི་ཚེ་གནམ་བྱཱར་གྱི་བཞུགས་གནས་ཐིམ་ཕུག་ལུ་གསོལ་ཐབ་ཕེབས་གནང་ཡི། གཟའ་ཕུར་བུའི་ཚེ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩལ་ཁང་ལྟེ་བ་དེ་སྒོ་འབྱེད་མཛད་གནང་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུར་བུའི་ཚེ་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་ལེགས་དར་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་ན་བཟའ་ལི་དབང་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་སྦེ་བསྐོ་བཞག་གནང་ཡི། ཏེ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་གིས་སྤྱི་ལོ་1976སྤྱི་ཟླ་12པའི་ནང་རྒྱ་གར་པུ་ནེ་ལུ་ཡོད་པའི་དམག་སྡེ་གསོ་བའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་མ་བསྟན་སྲུང་དམག་སྡེ་ནང་ལུ་ལོ་ངོ་30གི་རིང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2009ལུ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་དཔོན་གཉིས་བཀལ་མིའི་གོ་གནས་འབུ་རས་དམརཔོ་གནང་ཡོདཔ་ཨིན། ད་རུང་མི་དབང་མཆོག་གིས་དྲག་ཤོས་སྐལ་བཟང་དབང་འདུས་ལུ་ལྷན་ངེ་འོགམ་གྱི་ན་བཟའ་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་འོགམ་སྦེ་བསྐོ་བཞག་གནང་ཡི། ཏེ་དྲག་ཤོས་ཀྱིས་ལྷན་ངེ་གཞུང་ཚོགས་ཀྱི་དྲུང་ཆེན་དང་འབྲུག་གི་སྐུ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་གཟའ་པ་སངས་ཀྱི་ཚེ་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་གསོལ་ཐབ་ཕེབས་གནང་ཡི། དེ་སྒང་བཀྲ་ཤིས་ཆོས་རྫོང་ནང་ལུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་དེ་ལས་གཞུང་གི་དཔོན་ཁག་ཚུ་གིས་ཕྱག་དབང་ཞུ་ཡོདཔ་མ་ཚད་གཞུང་ལམ་བདའ་སྟེ་ཡང་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་ཕྱག་དབང་ཚུ་ཞུ་བར་འཛོམས་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་གྱི་ལམ་ལུགས་དང་འཁྲིལ་ཏེ་སྦེ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ལུ་རང་ཟླ་4པའི་ཚེས་1ལུ་ཐིམ་ཕུག་ལུ་ཕེབས་གནང་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ལུ་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་ཚེས་1ལུ་ལོག་སྟེ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་ལུ་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་གི་གནས་ཚུལ་རང་དབང་གི་གནས་རིམ་འདི་ཧེ་མ་90འབད་ས་ལས་ད་རེས་147ལུ་མར་ཕབ་སོང་སྟེ་འདུག། ཏེ་ཧེ་མ་གི་གཟའ་ཉིམ་ལུ་ཧྥ་རན་སི་ལུ་ཡོད་པའི་Reporters Without Borders ཟེར་མི་ལས་སྡེ་གིས་འཛམ་གླིང་གནས་ཚུལ་རང་དབང་གི་ཉིནམ་དང་འབྲེལ་ཏེ་སྦེ་འཛམ་གླིང་གནས་ཚུལ་རང་དབང་གི་གནས་རིམ་འདི་གསར་བཏོན་འབད་ཡོདཔ་ཨིན། སྤྱི་ལོ་2022ལུ་འབྲུག་གི་གནས་རིམ་འདི་33ནང་སྡོད་ཡོད་རུང་སྤྱི་ལོ་2023ལུ་གནས་རིམ་འདི་90ལུ་མར་ཕབ་སོང་སྟེ་འདུག། དེ་བཟུམ་སྦེ་དུས་ཅི་ཡང་གནས་རིམ་འདི་147ལུ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ཁེབ་ས་མེད་པའི་ལས་སྡེ་དེ་གིས་སྲིད་དོན་དང་དཔལ་འབྱོར་དེ་ལས་ཁྲིམས་དོན་དང་མི་སྡེ་དེ་བཟུམ་སྦེ་ཉེན་སྲུང་གི་བརྡ་དོན་ཚུ་ལུ་གཞི་བཞག་སྟེ་རྒྱལ་ཁབ་180ནང་གནས་ཚུལ་རང་དབང་གི་གནས་རིམ་དེ་གསལ་སྟོན་འབདཝ་ཨིན་མས། བརྡ་དོན་ལྔ་གི་གྲས་ལས་དུས་ཅི་འབྲུག་རྒྱལ་ཁབ་ཀྱིས་རྐུབ་མ་ཤོར་ར་སྲིད་དོན་གྱི་བརྡ་དོན་ནང་ཐོབ་ཡོདཔ་མ་ཚད་དེ་ཡང་བརྡ་བརྒྱུདཔ་ཚུ་ལུ་སྲིད་དོན་གྱི་ཁ་ཐུག་ལས་ཨུ་ཚུགས་ཕོག་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ལས་སྡེ་དང་འཁྲིལཝ་ད་གནས་རིམ་མར་ཕབ་འགྱོ་མི་དེ་ཡང་རྒྱལ་ཁམས་དང་གཞུང་གི་བརྡ་དོན་ཚུ་ཐོབ་ནི་ནང་ལཱ་ཁག་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། དེ་མ་ཚད་གནས་ཚུལ་ལྷག་མི་དེ་ཅིག་ར་མེད་མི་ལུ་བརྟེན་སྒེར་གྱི་གསར་ཤོག་ཚུ་ཡུན་བརྟན་སྦེ་གནས་ནི་ནང་ཡང་ཐོ་ཕོག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་བརྡ་བརྒྱུདཔ་ཚུ་གིས་སླབ་མི་ནང་རྒྱལ་ཁབ་ནང་གནས་ཚུལ་དང་བརྡ་དོན་ཚུ་དུས་ཚོད་ཁར་ཐོབ་ནི་ནང་ལཱ་ཁག་བཏང་སྟེ་ར་ཡོདཔ་ཨིན་མས། Good times for Bhutan's བརྡ་བརྒྱུད་ཀྱི་གནས་ཚད་མཐོ་སུ་སྦེ་བཞག་ནི་གི་དུས་ཚོད་འདི་རྫོགས་སོཔ་བཟུམ་ཅིག་སྦེ་ཚོརཝ་མས། མ་གཞི་ཧེ་མ་འབྲུག་ལུ་བརྡ་བརྒྱུད་ཀྱི་གནས་རིམ་འདི་མཐོ་སུ་ཅིག་སྦེ་ཡོད་རུང་ད་རེས་རྒྱལ་སྤྱིའི་མཁས་མཆོག་ཚུ་གིས་དཔལ་འབྱོར་དང་སྲིད་དོན་དེ་ལས་ཁྲིམས་དོན་གྱི་བརྡ་དོན་དང་ཡུན་བརྟན་དེ་བཟུམ་སྦེ་བརྡ་བརྒྱུདཔ་དགོངམ་ཞུ་མི་གི་གནས་ཚད་ལུ་བལྟ་དོ་ཡོདཔ་ལས་ང་བཅས་ཀྱིས་གནད་དོན་དེ་ཚུ་ལུ་བལྟ་དགོཔ་འདུག་ཟེར་མནོཝ་མས། I think it's a wake up call as well. So when it comes to self-censorship, I feel in Bhutan there is high. When it comes to reporters' side, to the interviewers' side, and even with our འབྲུག་ལུ་གནས་ཚུལ་བསྡུ་ལེན་པ་དང་བརྡ་དོན་བྱིན་མི་གཉིས་ཆ་ར་འཇིགས་སྣང་དང་ཚོར་སྣང་ཚུ་འདུག། དེ་གིས་སྦེ་གནས་ཚུལ་རང་དབང་གི་གནས་རིམ་ལུ་ཐོ་ཕོག་དོ་བཟུམ་ཅིག་འདུག་ཟེར་མནོཝ་མས། མ་གཞི་འབྲུག་རྒྱལ་ཁབ་ནང་བརྡ་བརྒྱུདཔ་ཚུ་ལུ་འཇིགས་སྐུལ་དང་ཉེན་ཁ་བཀལ་མི་ཚུ་མེད་རུང་ཧེ་མའི་ལོ་ཚུ་ནང་ལས་བརྡ་དོན་ཚུ་ཐོབ་ནི་འདི་ལཱ་ཁག་ཅན་ཅིག་སྦེ་ར་འདུག། Do not face the threat or death calls, but access to information has been becoming very challenging over the years. And personally, I've actually gone through this experience where ལས་སྡེ་ལ་ལུ་ཅིག་གིས་བརྡ་དོན་ཚུ་བྱིན་དོ་ཡོད་རུང་དུས་ཚོད་ཅིག་གནང་ཟེར་སླབ་མས། ང་ལུ་ཡང་དེ་གི་ཉམས་མྱོང་ཡོད། དེ་ཡང་བརྡ་བརྒྱུདཔ་མགྲིན་ཚབ་ཅིག་དང་གཅིག་ཁར་འབྲེལ་བ་འཐབ་པའི་གི་སྐབས་ཉིནམ་གཉིས་དང་གསུམ་དེ་ཅིག་གི་རྒྱབ་ལས་འབྲེལ་བ་འཐབ་གེ་ཟེར་སླབ་སྟེ། ཨིན་རུང་བདུན་ཕྲག་གཅིག་དང་གཉིས་དེ་ཅིག་གི་རྒྱབ་ལས་ལོག་འབྲེལ་བ་འཐབ་པའི་གི་སྐབས་བརྡ་དོན་བྱིན་མི་མི་ངོམ་དེ་རྒྱལ་ཁབ་ནང་མེད་ཟེར་སླབ་སྟེ། Information was not in the country. ཏེ་ད་རེས་གཞུང་དང་གཅིག་ཁར་གནས་ཚུལ་ཞལ་འཛོམས་འགོ་དང་པ་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་བརྡ་བརྒྱུད་ཀྱི་འགན་ཁུར་ཚུ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་ཨིན། ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ཏེ་Reporters Without Borders དང་འཁྲིལཝ་ད་ད་རེས་འཛམ་གླིང་ནང་མི་རློབས་བརྒྱ་ཆ་1ཙམ་ཅིག་གནས་ཚུལ་གྱི་རང་དབང་ཡོད་པའི་རྒྱལ་ཁབ་ནང་སྡོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་གཟའ་ཉིམ་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལོ་ལྟར་ཟླ་བརྒྱད་ཀྱི་གསོལ་རས་ཀྱི་ལས་རིམ་གྱི་སྐབས་ལུ་འབྲུག་པའི་བརྡ་བརྒྱུདཔ་ཚུ་ལུ་སྦྱོང་བརྡར་གྱི་རྒྱབ་སྐྱོར་གནང་ནི་སྦེ་ཁས་ལེན་གནང་ནུག། ད་རུང་བློན་ཆེན་གྱིས་འབྲུག་གི་གནས་ཚུལ་རང་དབང་གི་གནས་རིམ་99ལས་147ལུ་མར་ཕབ་སོང་ཡོད་མི་དེ་ཡར་དྲག་གཏང་ནི་གི་དོན་ལུ་བསྒྱུར་བཅོས་འབད་དགོཔ་ཡོད་མི་དང་བསྟུན་ཏེ་གྲོས་འཆར་བཙུགས་དགོ་པའི་ཞུ་བ་ཕུལ་ཡོདཔ་ཨིན། བརྡ་བརྒྱུདཔ་ཚུ་གིས་བཏང་མིའི་ལས་རིམ་ནང་ལུ་བློན་ཆེན་གྱིས་གསུངས་མི་ནང་ལོ་གཅིག་ནང་དེ་སྦེ་གནས་རིམ་57གྱིས་མར་ཕབ་འགྱོ་མི་དེ་བརྡ་བརྒྱུད་ལས་སྡེ་ཚུ་ལུ་ཚ་གྱང་ཆེ་བའི་གནད་དོན་ཅིག་ཨིནམ་སྦེ་གསུངས་ཡི། ད་རུང་བློན་ཆེན་གྱིས་བརྡ་བརྒྱུདཔ་ཚུ་ལུ་སྟབས་མ་བདེཝ་ལེ་ཤ་ཡོད་དེ་འབད་རུང་རྒྱལ་ཡོངས་ལུ་གནས་ཚུལ་སྤེལ་མི་དེ་ལུ་དགའ་ཚོར་ཡོད་ཟེར་ཨིན་མས། I will serve you. There's a lot to do. བརྡ་བརྒྱུད་ཡར་དྲག་གཏང་ནི་གི་དོན་ལུ་འབད་དགོཔ་བཅའ་དགོཔ་ལེ་ཤ་འདུག། སྦྱོང་བརྡར་གྱི་དོན་ལས་ང་བཅས་ཀྱིས་མ་དངུལ་ཚུ་ཐོབ་ཚུགསཔ་སྦེ་བཟོ་འོང་། ད་རུང་ང་བཅས་ཀྱི་ཁ་ཐུག་ལས་བརྡ་བརྒྱུད་ལས་སྡེ་ཚུ་གིས་ཞུ་བ་འབད་མི་དང་བསྟུན་དུས་ཐུང་དང་དུས་ཡུན་རིངམོ་གི་སྦྱོང་བརྡར་ཚུ་རྒྱབ་སྐྱོར་འབད་ནི་དང་དམིགས་བསལ་གྱིས་གཙུག་ལག་མཐོ་རིམ་ཤེས་ཡོན་ཚུན་རྒྱབ་སྐྱོར་འབད་ནི་སྦེ་ཨིན། Particularly at the master's level. You let me know what needs to be done. ཏེ་ལས་རིམ་ནང་གྲལ་ཁར་གཏོགས་མི་བརྡ་བརྒྱུད་ཀྱི་མཁས་མཆོག་ཚུ་གིས་ཡང་བློན་ཆེན་གྱིས་དེ་སྦེ་གསུངས་མི་དེ་བརྡ་བརྒྱུདཔ་ཚུ་ལུ་གནས་ཚུལ་བཟངམ་ཅིག་ཨིན་མས་ཟེར་བཤད་ཅི། Young people with potential now joining the media. So what is missing is this training, professional training. That's what he meant, I think, because བརྡ་བརྒྱུད་ཚུ་ནང་ན་གཞོན་གསརཔ་ལེ་ཤ་ར་ཡོདཔ་ལས་ཁོང་ཆ་ཁྱབ་ལུ་བརྡ་བརྒྱུད་ཀྱི་སྦྱོང་བརྡར་འབད་འབདཝ་མེདཔ་ལས་བརྟེན་སྦྱོང་བརྡར་བྱིན་དགོཔ་འདི་ཁག་ཆེ་བས། དེ་བཟུམ་སྦེ་ཉམས་མྱོང་དང་སྦྱོང་བརྡར་མེད་མི་བརྡ་བརྒྱུདཔ་ཚུ་ལུ་ཡང་ཁག་ཆེ་བའི་གཞི་རྟེན་གྱི་སྦྱོང་བརྡར་ཚུ་བྱིན་དགོཔ་ཁག་ཆེཝ་སྦེ་འདུག། So it's good to be, for media, for journalists, you really need basic training. The other is in terms of access to ཁག་ཆེ་ཤོས་ཅིག་འདི་ང་བཅས་བརྡ་བརྒྱུདཔ་ཚུ་ལུ་གནས་ཚུལ་ཐོབ་དབང་འདི་ཡར་དྲག་གཏང་དགོཔ་འདུག། ཏེ་ཧེ་མའི་ལོ་དག་པ་ཅིག་ནང་གནས་ཚུལ་ཐོབ་ནི་འདི་ལཱ་ཁག་ཡོད་མི་ལུ་བརྟེན་རྒྱལ་ཁབ་ནང་གནས་ཚུལ་རང་དབང་གི་གནས་རིམ་འདི་ཡང་དེ་ལས་བརྟེན་ཏེ་སྦེ་མར་ཕབ་སོང་ཡི། And of course, sustainability as well. གནས་ཚུལ་རང་དབང་གི་གནས་རིམ་འདི་ཡང་བརྡ་དོན་ལྔ་ལུ་གཞི་བཞག་སྟེ་ཞིབ་འཇུག་འབད་དོ་ཡོདཔ་ཨིན་མས། དེ་ནང་ལས་འབྲུག་ལུ་སྲིད་དོན་གྱི་ཁ་ཐུག་ལས་བཀག་རྐྱབ་མི་འདི་གནས་རིམ་154དང་དཔལ་འབྱོར་ནང་152། དེ་ལས་ཁྲིམས་བཟོའི་ཁ་ཐུག་ལས་བཀག་རྐྱབ་མི་འདི་གནས་རིམ་165དང་མི་སྡེའི་བཀག་ཆ་འདི་གནས་རིམ་169། དེ་བཟུམ་སྦེ་ཉེན་སྲུང་འདི་གནས་རིམ་97ཚུད་དེ་འདུག། དེ་གིས་སྦེ་ན་ཧིང་དང་ཕྱདཔ་ད་དུས་ཅི་འབྲུག་གི་གནས་ཚུལ་རང་དབང་གི་གནས་རིམ་ག་ར་ནང་མར་ཕབ་སོང་སྟེ་ཡོདཔ་ཨིན་མས། ཏེ་བློན་ཆེན་གྱིས་གསུང་བཤད་མཇུག་བསྡུ་བའི་སྐབས་ད་ལས་ཕར་གནས་ཚུལ་རང་དབང་གི་གནས་རིམ་འདི་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་དེ་དེ་གི་གྲུབ་འབྲས་འདི་སང་ཕོད་ཀྱི་དུས་སྟོན་ནང་བརྩི་སྲུང་འབད་ནི་སྦེ་གསུངས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནདཔ་གི་ཉལ་ཁྲི་ལང་མ་ཚུགས་པའི་དཀའ་ངལ་ཐོན་ཏེ་ལོ་10ལས་ལྷག་སྟེ་སོང་ནུག། ཏེ་སྨན་ཁང་གི་འཛིན་སྐྱོང་དང་འཁྲིལ་བ་ཅིན་མི་རྒན་ཤོས་ཡུན་རིངམོ་སྦེ་ན་སྟེ་སྡོད་མི་ནདཔ་ལེ་ཤ་ཐོན་མི་དེ་གིས་དཀའ་ངལ་འདི་ཧེང་སྐལ་ར་ཐོནམ་མས་ཟེར་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཨའི་དང་ཨ་ལུ་དང་འབྲེལ་བའི་གསོ་བའི་གི་ཞབས་ཏོག་འདི་ད་རེས་ཀྱི་ཟླ་མཇུག་ཁར་ལུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུ་གི་སྨན་ཁང་ནང་ལུ་སྤོ་ནི་སྦེ་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་སྨན་ཁང་དེ་ནང་གསོ་བའི་སྨན་བཅོས་ཁང་ཚུ་གི་གྲས་ལས་ནདཔ་མ་ཤོང་པའི་དཀའ་ངལ་ཆེ་ཤོས་དེ་ར་གསོ་བ་དང་གཤག་བཅོས་ཀྱི་སྨན་བཅོས་འབད་ས་ལུ་ཐོན་དོ་ཡོདཔ་ཨིན་མས། ཏེ་གསོ་བ་དང་གཤག་བཅོས་རིགས་རྩིས་དང་གཞན་མི་སྨན་བཅོས་ཁང་ག་ར་ནང་ལུ་ནད་པའི་ཉལ་ཁྲི་36དེ་རེ་ཤོང་པའི་ས་གོ་ཡོད་རུང་ནདཔ་མ་ཤོང་པའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་སྨན་བཅོས་ཁང་རེ་ནང་ཕར་ཚུར་འགྱོ་བཏུབ་པའི་ཉལ་ཁྲི་གཉིས་གཉིས་ཐེབས་བཙུགས་ཏེ་འདུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མི་ནང་སྨན་ཁང་ནང་ལུ་བཞག་མི་ནདཔ་80%དེ་ཅིག་ཁྲག་ཤུགས་དང་གུ་རམ་གྱི་ནད་གཞི་ཡོད་མི་དེ་ལས་མཁལ་རྡོག་དང་མཆིནམ་གྱི་ན་ཚ་ཐོབ་སྟེ་ཡུན་རིངམོ་སྦེ་ན་མི་མི་རྒན་ཤོས་ཚུ་ཡོད་ཟེར་ཨིན་མས། དོ་རུང་འགོ་དཔོན་ཚུ་གིས་སླབ་མི་ནང་སྨན་ཁང་ནང་ལས་ནདཔ་དྲག་སྟེ་བཏང་མི་བ་ལྷགཔ་ནདཔ་གསརཔ་འོང་མི་གི་གྱངས་ཁ་འདི་མཐོ་སུ་སྦེ་འོངམ་མས་ཟེར་བཤད་ཅི། ཨིན་རུང་མགྱོགས་པ་ར་ཨ་ལུ་དང་ཨའི་དང་འབྲེལ་བའི་སྨན་བཅོས་ཁང་དང་ནདཔ་ཚབས་ཅན་བཞག་ས་ཚུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་གསརཔ་ནང་སྤོ་ནི་སྦེ་ཡོདཔ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྟབས་མ་བདེཝ་ཐོན་མི་ཚུ་མར་ཕབ་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ང་བཅས་ར་གི་འདི་ཨ་རྟག་ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག་བསྡུཝ་ད་ལུ་ཏེ་ང་བཅས་ཀྱིས་ཡར་ལུ་ཏེ་སྤོ་ཚུགས་པའི་གི་ང་བཅས་ཀྱིས་ཏེ་རེ་བ་བསྐྱེད་དོ་ཟེར། ཏེ་འཆར་གཞི་འདི་ང་བཅས་ཀྱིས་ནི་བརྩམ་བརྩམ་ས་ར་ཡོད་ཟེར་ཞུ་ནི། ཏེ་ད་ཅི་ཡར་སྤོ་ཞིནམ་ལས་ཏེ་ནཱ་གི་ད་ལྟོ་ནདཔ་གི་པ་ལགས་ཀྱི་སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50 60དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱིས་ནདཔ་ཚུ་ལུ་ཡང་ཕན་ཐེམ་ཐེ་ཁ་ར་ཐོགས་ཟེར་ང་བཅས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། དོ་རུང་ཁོ་གིས་སླབ་མི་ནང་ད་རེས་ཨའི་དང་ཨ་ལུའི་སྨན་ཁང་གསརཔ་ནང་གློག་མེ་གི་རྒྱུན་ལམ་མ་ཆད་པར་བཀྲམ་ནི་གི་དོན་ལས་བརྟག་དཔྱད་ཚུ་འབད་དོ་ཟེར་ཨིན་མས། དེ་དང་གཅིག་ཁར་སྨན་བཅོས་ཀྱི་ཞབས་ཏོག་ལ་ལུ་ཅིག་སྨན་ཁང་གསརཔ་ནང་སྤོ་བའི་སྒང་ལས་སྨན་བཅོས་ལས་ཁུངས་མང་ཤོས་ཅིག་ར་རྒྱ་སྐྱེད་འབད་དེ་ཉལ་ཁྲི་ཐེབས་ཚུ་བཙུགས་ཏེ་ས་གོ་སྟབས་བདེ་ཏོག་ཏོ་སྦེ་བཟོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དུས་བཟང་ཁྱད་པར་ཅན་གྱི་ཟླཝ་ཚུ་ནང་ལུ་ཤ་བཙོང་ནི་འདི་བཀག་དམ་འབད་དོ་ཡོདཔ་ལས་དེ་སྒང་མི་ཚུ་གིས་ཤ་ཚུ་རང་གི་ཁྱིམ་ནང་ལས་ཕར་བསགས་བཞག་དོ་ཡོདཔ་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལཝ་ད་ལུ་ཁྱི་སྒྲོམ་ཚུ་ནང་ལས་ཕར་ཡུན་རིངམོ་སྦེ་བཞག་མི་གི་ཤ་ཟ་མི་འདི་གིས་གཟུགས་ཁམས་འཕྲོད་བསྟེན་ལུ་གནོད་པ་བྱུང་ནི་གི་ཉེན་ཁ་ཡོད་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་བཤད་མི་ནང་ལུ་དེ་བཟུམ་མའི་ཤ་ཟ་མི་འདི་གིས་ཟས་གྲིབ་ཕོག་ནི་མ་ཚད་ཧམ་བཏང་མི་གི་འབུཔ་ཚུ་ལུ་བརྟེན་ཏེ་སྦེ་གཟུགས་སྤར་མ་ཚུགས་པའི་གི་ནད་གཞི་ཚུ་ཡང་ཐོབ་ནི་གི་ཉེན་ཁ་ཡོདཔ་ཨིན་མས། གཟའ་ཕུརཔ་ལས་འགོ་བཙུགས་ཏེ་ཟླཝ་གཅིག་གི་རིང་ས་ག་ཟླ་བའི་དུས་བཟང་དང་འབྲེལ་རྒྱལ་ཁབ་ནང་གི་ཤ་ཁང་ཚུ་ག་ར་སྒོ་བསྡམ་བཞག་ནི་མས། དེ་གིས་སྦེ་མི་ཚུ་གིས་ཤ་ཚུ་ཟླཝ་གཅིག་གི་རིང་ལང་ཚུགསཔ་སྦེ་བསགས་བཞག་ནི་གི་དོན་ལས་ད་རེས་ཤ་ལེ་ཤ་སྦེ་ཉོ་འབག་དོ་ཡོདཔ་ལས་ཤ་ཁང་གི་ཇོ་བདག་ཚུ་གིས་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་དོ་ཡོདཔ་ཨིན་པས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཤ་ཚུ་ཁྱེག་སྒྲོམ་ཚུ་ནང་བསགས་བཞག་པའི་སྐབས་ཟས་བཅུད་མེདཔ་སྦེ་འགྱོ་དོ་ཡོདཔ་མ་ཚད་ནད་འབུཔ་ཚུ་ཡང་བཏང་ནི་ཨིནམ་ལས་བསགས་བཞག་མི་ཤ་ཟ་ནི་འདི་ལེགས་ཤོམ་མེན་ཟེར་ཨིན་མས། དེ་བཟུམ་སྦེ་ཟས་བཅུད་མཁས་མཆོག་ཚུ་གིས་བཤད་མི་ནང་ཤ་ཡི་རིགས་ཚུ་ཡང་དྲོད་ཤུགས་ཀྱི་ཚད་གཞི་ཉུང་ཤོས་ར་ཌིག་རི་སེལ་སི་ཡས་མའི་ནས་18ནང་བཞག་པ་ཅིན་རྐྱངམ་ཅིག་ཟླཝ་དྲུག་དེ་ཅིག་གི་རིང་སྤྱོད་བཏུབ་ཟེར་ཨིན་མས། ང་བཅས་ཀྱི་རྒྱལ་ཁབ་ནང་ལུ་བལྟ་བ་ཅིན་བཟའ་བཏུང་མེདཔ་འགྱོ་མ་བཅུག་པར་ཉམ་ཆུང་འབད་དེ་བཞག་ནི་གི་ལམ་ལུགས་ལེགས་ཤོམ་མེདཔ་ཨིན། དེ་གིས་སྦེ་ཤ་ཡི་རིགས་ཚུ་ཡུན་རིངམོ་སྦེ་བཞག་དགོ་པ་ཅིན་དེ་གི་མཐུན་རྐྱེན་ཚུ་མེདཔ་ལས་སེམས་ཅན་ཚུ་བསད་ཚརཝ་ཅིག་འབུཔ་ཚུ་ཕྱེ་སྟེ་འགྱོཝ་ཨིན། དེ་གིས་སྦེ་ཤ་འདི་ག་དེ་མགྱོགས་མགྱོགས་ཁྱེག་ནང་ལུ་བཞག་ཚུགས་པ་ཅིན་འབུཔ་དང་འབྲེལ་བའི་ཉེན་ཁ་འདི་མར་ཕབ་འབད་ཚུགས། ད་ ད་རུང་ཟས་བཅུད་ཁྱད་ཆོས་ཀྱིས་བརླག་མི་ནང་ཤ་ཚུ་ཁྱེག་སྒྲོམ་སོ་སོ་ནང་མ་བཞག་པར་ཡུན་རིངམོ་སྦེ་བཞག་པ་ཅིན་ཤ་ནང་ལུ་འབུཔ་བཏགས་ནི་གི་ཉེན་ཁ་འདི་ཆེ་སུ་སྦེ་ཡོད་ཟེར་མས། ཏེ་ཟས་བཅུད་ཁྱད་ཆོས་ཀྱིས་འབད་བ་ཅིན་མི་ཚུ་གིས་ཁྱིམ་ནང་ཡོད་པའི་ཁྱེག་སྒྲོམ་ཚུ་ནང་ཡང་ཤ་ཡི་རིགས་ཚུ་ཡུན་རིངམོ་སྦེ་བཞག་ནི་འདི་ལེགས་ཤོམ་མེན་ཟེར་ཨིནམ་ད་དེ་ཡང་ཁྱེག་སྒྲོམ་ཚུ་ཁ་ཕྱེ་ནི་དང་ཁ་དམ་མང་སུ་སྦེ་བཞག་པའི་སྒང་ལས་བསིལ་དྲོད་རན་ཏོག་ཏོ་སྦེ་བཞག་མི་ཚུགས་ཟེར་ཨིན་མས། དེ་གིས་སྦེ་ཤ་ཚུ་ཉིནམ་གཉིས་ལས་བཞི་གི་བར་ན་དང་མཐོ་ར་མཐོ་བ་ཅིན་བདུན་ཕྲག་ཀ་ཀོ་ཅིག་ལས་བརྒལ་བཞག་ནི་མེད་ཟེར་ཨིན་མས། ཁྱེག་སྒྲོམ་ནང་བཞག་མི་ཤ་ཚུ་ཌིག་རི་སེལ་སི་ཡཱས་མའི་ནཱས་18ནང་ཚར་གཅིག་སྦེ་བཞག་མ་ཚུགས་པ་ཅིན་ཉེན་སྲུང་གི་ཐད་ཁར་དཀའ་ངལ་ཡོད། དེ་གི་ཉེན་ཁ་སྦོམ་སྦེ་ར་ཡོད། དེ་ཡང་ཤ་ཚུ་ལྷམ་དང་སྤུ་བཏགས་ཏེ་དེ་ཚུ་ཟ་བའི་སྒང་ལས་རྩ་ཁམས་ལུ་གནོད་པ་འབྱུང་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་ཡང་ཡོད། ཏེ་ཟས་བཅུད་ཁྱད་ཆོས་ཀྱིས་འབད་བ་ཅིན་ཤ་བཀག་དམ་འབད་བའི་ཟླཝ་འདི་ནང་ཤ་མ་ཟ་བར་གཟུགས་ཁར་ལུ་ཕན་ཐོགས་པའི་ཚོད་བསྲེ་གི་རིགས་ཚུ་ཟ་བ་ཅིན་ལེགས་ཤོམ་ཨིན་ཟེར་བཤད་ཅི། ཏེ་རྒྱལ་སྤྱིའི་ཞིབ་འཇུག་དང་ཟས་བཅུད་ཀྱི་རྒྱབ་སྣོན་འབད་མི་ཚུ་ནང་ཡང་ཉིནམ་གཅིག་ནང་ཟས་བཅུད་གརམ་ཉུང་ཤོས་90ཟ་དགོ་ཟེར་ཨིནམ་ད་ཤ་འདི་དེ་གི་ཆ་ཤས་ཅིག་ལས་བརྒལ་མེད་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་གི་ཟས་བཅུད་ཁྱད་ཆོས་ཚུ་གིས་འབད་བ་ཅིན་ས་ག་ཟླ་བའི་ནང་ཤ་བཀག་དམ་འབད་བའི་སྐབས་སེམས་ཅན་གྱི་རིགས་དང་གཞན་མི་གཟུགས་ཁར་ལུ་ཕན་པའི་བཟའ་འཐུང་གི་རིགས་ཚུ་ཟ་དགོ་པའི་རྒྱབ་སྣོན་འབདཝ་ཨིན་མས། བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བློན་ཆེན་ཡིག་ཚང་གིས་བཀོད་མི་ནང་རྒྱལ་ཁབ་ནང་ལུ་ཌེ་ཊ་ཆ་ཟེར་བརྒྱུད་འབྲེལ་གྱི་ཆོག་ཐུ་བརྒྱ་ཆ་50གིས་མར་ཕབ་འབད་ནིའི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་དང་གཅིག་ཁར་གསུང་གྲོས་གནང་བའི་སྒང་ར་ཡོད་ཟེར་མས། ཏེ་མི་སེར་ཚུ་ལུ་བརྡ་དོན་འཕྲུལ་རིག་འདི་དགོས་མཁོ་ལྡནམ་སྦེ་བཟོ་ཐབས་ལུ་གཞུང་གིས་ཆོག་ཐུ་འདི་མར་ཕབ་འབད་ནི་སྦེ་ཁས་བླངས་འབད་ཡོདཔ་ཨིན། རྒྱལ་ཁབ་ནང་བརྒྱུད་འབྲེལ་གྱི་ཆོག་ཐུ་ཌེ་ཊ་ཅཱརཇ་འདི་ལུང་ཕྱོགས་ནང་མཐོ་ཤོས་ཅིག་ཨིནམ་སྦེ་བརྩིཝ་ཨིན་མས། ཏེ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་ལས་སྡེ་གཉིས་ཀྱིས་ཁོང་གི་ཞབས་ཏོག་ལེན་མི་ཚུ་ལུ་ཌེ་ཊ་གི་འཐུས་དངུལ་ཀྲམ་19ལས་འགོ་བཙུགས་3999ཚུན་ཚོད་བཙུགས་ནི་གི་གདམ་ཁ་བྱིན་དོ་ཡོདཔ་ཨིན། གཞུང་གིས་ཌེ་ཊ་ཅཱརཇ་འདི་བརྒྱ་ཆ་50གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་ཆོག་ཐུ་དང་ཅོག་འཐདཔ་སྦེ་བཟོ་ནི་གི་ཁས་བླངས་འབད་ཡོད་རུང་ད་ལྟོ་ཚུན་ཚོད་ག་ནི་ཡང་ཐག་མ་བཅདཔ་ཨིན་མས། རྒྱ་གར་དང་འབྲུག་གི་བར་ན་ག་དུ་རྐྱབ་ད་ནཱ་ལུ་ཆོག་ཐུ་འདི་མཐོ་ར་མཐོ་བས་ཟེར་མནོཝ་མས། རྒྱ་གར་ལུ་ཆོག་ཐུ་རུ་པི་299བཙུགས་པ་ཅིན་ཉིནམ་རེ་ལུ་ཡོངས་འབྲེལ་ཇི་བི་2རེ་སྟོང་པ་སྦེ་ཐོབ་པས། ཨིན་རུང་ནཱ་ལུ་ཆོག་ཐུ་དངུལ་ཀྲམ་99དང་ཡང་ཅིན་299བཙུགས་ཏེ་འབད་རུང་དུས་ཡུན་ཆུ་ཚོད་དག་པ་ཅིག་ནང་རྫོགསཔ་མས། ཡོངས་འབྲེལ་གྱི་ཆོག་ཐུ་འདི་མཐོ་ར་མཐོ་བས་ཟེར་མནོཝ་མས། ཧེ་མ་དང་ཕྱདཔ་ད་ད་རེས་ཆོག་ཐུ་འདི་མཐོ་བས་ཟེར་མནོཝ་མས། ཏེ་ཧེ་མ་འབད་བ་ཅིན་དངུལ་ཀྲམ་49གི་ཌེ་ཊ་བཙུགས་པ་ཅིན་ཉུང་ཤོས་ར་བདུན་ཕྲག་གཅིག་ལངམ་ཨིན། ཏེ་ད་རེས་དངུལ་ཀྲམ་49གི་ཌེ་ཊ་འདི་ཉིནམ་གཅིག་དང་གཉིས་ཡང་མི་ཐུབ་པས། ང་བཅས་འདི་དང་པ་ར་ན་གཞོན་ཅིག་འབད་ནི་འདི་གིས་ད་ནངས་པ་ག་ཅི་ར་འབད་རུང་ཨ་ནི་དང་འཁྲིལ་ཏེ་འགྱོ་དགོ་པས། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་སྨོ། དོ་རུང་ང་བཅས་ན་གཞོན་ད་ལ་ལུ་ཇོབ་ཨེཔ་ལའི་རྐྱབ་ལ་ལུ་ག་ཏེ་ག་ཏེ་འབདཝ་ད་ག་ར་ཨོན་ལའིན་ཐོག་ཁ་ལས་འབད། ཨ་ནི་འབདཝ་ད་ཌེ་ཊ་ཡུ་སེཇ་འདི་ད་ལྟོ་བཟུམ་ཅིག་ནང་འབད་བ་ཅིན་གནམ་མེད་ས་མེད་ཁག་ཆེ་བས་ལགས་ན་གཞོན་ཚུ་ལུ། ཏེ་ཧེ་མ་འབད་བ་ཅིན་49གི་རི་ཅཱརཇ་གིས་ཌེ་ཊ་ཧ་ལམ་ཅིག་ལང་ཚུགས་ནི་ལགས། ཏེ་ད་རེས་སྐབས་ཅིག་འདི་49གི་ཨ་ཝར་མི་ནིཊས་ར་ལང་མི་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་ཨ་ཙི་ཧའི་བཟུམ་སྦེ་ཚོར་མས་མེན། དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་གི་པི་ལཱན་དང་ཨ་ནི་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་འདུག་མེན། ཨ་ནི་འདི་ཨ་ཙི་མགྱོགས་པ་སྦེ་བཟོ་བ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་བརྒྱུད་འབྲེལ་གྱི་ཆོག་ཐུ་མར་ཕབ་འབད་ནིའི་དོན་ལུ་འོས་འབབ་ཀྱི་བརྟག་ཞིབ་ཚུ་འགོ་འདྲེན་འཐབ་པའི་བསྒང་ཡོད་ཟེར་ཨིན་མས། ལས་སྡེ་དང་འཁྲིལ་བ་ཅིན་ཆོག་ཐུ་མར་ཕབ་འབད་ནིའི་ཐད་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ཚུ་ལུ་མཉམ་འབྲེལ་གྱི་ཞིབ་འཇུག་འགོ་འདྲེན་འཐབ་དགོ་པའི་ཞུ་བ་འབད་དེ་ཡོད་ཟེར་ཨིན་མས། ཏེ་བརྒྱུད་འཕྲིན་གྱི་ལས་སྡེ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཆ་ར་གིས་ཁོང་ཆ་ཁྱབ་གནད་དོན་འདི་གི་ཐད་ལུ་ཆེ་རིམ་དབང་འཛིན་ཚུ་ལས་བཀོད་རྒྱ་ལུ་སྒུག་པའི་བསྒང་ཨིན་ཟེར་ཞིནམ་ལས་ག་ནི་ཡང་སླབ་མ་བཏུབ་ཨིན། འཕྲལ་འཕྲལ་ར་མི་ཚུ་སྦུག་སྒམ་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡོངས་འབྲེལ་གྱི་ཆོག་ཐུ་མཐོ་དྲགས་ཡོད་མི་དང་ཞབས་ཏོག་ལེགས་ཤོམ་མེདཔ་ལས་བརྒྱུད་འཕྲིན་གྱི་ལས་སྡེ་གསུམ་པ་ཅིག་དགོ་པས་ཟེར་དྲི་མི་ཡང་ཐོན་ཡོདཔ་ཨིན། ཨིན་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལ་བ་ཅིན་ཧེ་མ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ད་རེས་ཀྱི་གནས་སྟངས་ནང་ཚོང་ལམ་རྒྱ་ཆེཝ་སྦེ་མེདཔ་ལས་བརྒྱུད་འཕྲིན་གྱི་ལས་སྡེ་གསུམ་པ་བཙུགས་ནི་འདི་འོས་འབབ་མེདཔ་སྦེ་མཐོང་ཅི་ཟེར་ཨིན་མས། དེ་དང་གཅིག་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་བར་ན་འཛུལ་བའི་ཤུལ་སྤྱི་ལོ་2018ལས་ཚུར་བརྒྱུད་འཕྲིན་ལས་སྡེ་གཉིས་ཀྱིས་ཆོག་ཐུ་ཚུ་བརྒྱ་ཆ་40དེ་ཅིག་མར་ཕབ་འབད་ནུག། དེ་གུ་སྤྱི་ལོ་2023ལས་དབང་འཛིན་དེ་གིས་ལཱ་ཚུ་འགོ་བཙུགས་ཏེ་བརྒྱུད་འཕྲིན་ནང་ཁ་སླབ་ནིའི་འཐུས་འདི་བརྒྱ་ཆ་10དང་ཨེསི་ཨེམ་ཨེསི་ཟེར་ཡིག་འཕྲིན་བཏང་ནིའི་འཐུས་འདི་བརྒྱ་ཆ་15གིས་མར་ཕབ་འབད་ཡོདཔ་ཨིན་མས། ཏེ་འོང་འབབ་དང་ཁེ་སང་གི་ཐད་ལུ་བཏང་པ་ཅིན་གཞེས་ཧིང་འབྲུག་བརྒྱུད་འཕྲིན་གྱིས་འོང་འབབ་དངུལ་ཀྲམ་ཐེར་འབུམ་ལྔ་དང་ས་ཡ་886ལྷགཔ་ཅིག་བཟོ་ཡོདཔ་ད་དེ་ནང་ལས་ ཁྲལ་བཏབ་པའི་ཤུལ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་312ཁེ་སང་བཟོ་ཡོདཔ་ཨིན་མས། དེ་ཡང་སྤྱི་ལོ་2021དང་ཕྱདཔ་ད་འོང་འབབ་ཀྱི་བརྒྱ་ཆ་ཕྱེད་དང་10་མ་ལངམ་ཅིག་གིས་ཡར་སེང་སོང་ཡོདཔ་ད་ཁྲལ་བཏབ་པའི་ཤུལ་ཁེ་སང་དེ་བརྒྱ་ཆ་ཕྱེད་དང་16་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་སྤྱི་ལོ་2022ལུ་འབྲུག་བརྒྱུད་འཕྲིན་གྱིས་གཞུང་ལུ་ཁྲལ་དང་བགོ་བཤའ་བསྡོམས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་571་ལྷགཔ་ཅིག་ཕུལ་ནུག། བཀྲ་ཤིས་བརྒྱུད་འཕྲིན་གྱི་ཐད་ལུ་སྒེར་གྱི་ལས་སྡེ་ཅིག་འབདཝ་ལས་འོང་འབབ་དང་ཁེ་སང་ཚུ་གསལ་སྟོན་འབད་དགོཔ་སྦེ་མེདཔ་ལས་ཁ་གསལ་ཚུ་ཐོབ་མ་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལཝ་ད་བརྒྱུད་འཕྲིན་ལས་སྡེ་གཉིས་ཀྱི་ཆོག་ཐམ་གྱི་གནས་ཡུན་ན་ཧིང་ལས་ཚང་ཡོདཔ་ལས་ད་རུང་ར་ལོ་15གི་རིང་བསྐྱར་གསོ་འབད་དེ་གནས་ཡུན་འདི་སྤྱི་ལོ་2038ཚུན་ཡོད་ཟེར་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པ་ཚུན་ཚོད་རྒྱལ་ཁབ་ནང་བརྒྱུད་འཕྲིན་ལས་སྡེ་གཉིས་ལས་ཞབས་ཏོག་ལེན་མི་འབུམ་བདུན་དང་སྟོང་ཕྲག་88ལྷགཔ་ཅིག་ཡོདཔ་ད་དེ་ཚུ་གི་གྲས་ལས་འབུམ་བདུན་དང་སྟོང་ཕྲག་25ལྷགཔ་ཅིག་འགྲུལ་འཕྲིན་ནང་སྦེ་ཡོངས་འབྲེལ་སྤྱོད་མི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཆུ་བྱ་ཕོཝ་དཀརཔོ་ཚུ་མཐའ་འཁོར་ཉམས་མི་དང་འཆམ་སའི་གི་ས་གོ་ཚུ་མེདཔ་བཏང་མི་ལུ་བརྟེན་ཏེ་སྦེ་རབས་ཆད་ནི་གི་ཉེན་ཁ་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལཝ་ད་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་དེ་ལས་སྐྱེ་ལྡན་ཉམས་སྲུང་གི་སྐོར་ལས་ཤེས་ཡོན་དེ་ཅིག་ར་མེད་མི་ལུ་བརྟེན་ཏེ་ཆུ་བྱ་ཚུ་ཉམས་སྲུང་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ལོ་ལྟར་གྱི་ཆུ་བྱ་ཕོཝ་དཀརཔོ་གི་གྱངས་ཁ་གི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལུ་གཙང་ཆུ་གི་ལམ་ལུགས་ལུ་བརྟེན་ཏེ་སྦེ་ཆུ་བྱ་ཉམས་སྲུང་གི་ཐད་ཁར་ལུ་ཉེན་ཁ་མ་འདྲཝ་ཚུ་འདུག་ཟེར་ཨིན་མས། ཏེ་ད་རེས་འབྲུག་ལུ་ཆུ་བྱ་ཕོཝ་དཀརཔོ་25ཡོདཔ་ཨིན་མས། ཆུ་བྱ་ཕོཝ་དཀརཔོ་22དེ་ནགས་ཚལ་དང་གསུམ་དེ་རྩི་རང་ལྕང་སྤྱི་ལུ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་ལྟེ་བའི་ནང་ལུ་མཐོང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཆུ་བྱ་ཕོཝ་དཀརཔོ་ཚུ་ཡང་སྤུ་ན་གཙང་ཆུ་དང་མང་སྡེ་ཆུ་དེ་ལས་ཝང་ཆུ་ཚུ་གི་མཐའམ་བདའ་སྟེ་འཁྱམ་དོ་ཡོདཔ་ཨིན་མས། དེ་ཡང་སྤུ་ན་གཙང་ཆུ་གི་མཐའམ་བདའ་སྟེ་ཆུ་བྱ་12མཐོང་མི་དེ་མཐོ་ཤོས་ཅིག་ཨིནམ་ད་མང་སྡེ་ཆུ་གི་མཐའམ་བདའ་སྟེ་ལྔ་དེ་ལས་ཝང་ཆུ་གི་མཐའམ་བདའ་སྟེ་གསུམ་མཐོང་ནུག། དེ་བཟུམ་སྦེ་ཆུ་བྱ་གཉིས་དེ་ཕིབས་སུ་རི་དྭགས་སྲུང་སྐྱོབ་ས་གོ་ནང་ལུ་ཡོདཔ་ཨིན་མས། ཏེ་ཆུ་བྱ་ཕོཝ་དཀརཔོ་གི་གྱངས་ཁ་དེ་ན་ཧིང་དང་ཕྱདཔ་ད་གཉིས་ཀྱིས་མར་ཕབ་སོང་སྟེ་ཡོདཔ་ད་དེ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་ཚང་དང་འབྲེལ་བའི་སྟབས་མ་བདེཝ་ཐོན་ནི་དེ་གིས་ཨིནམ་སྦེ་བཤད་ཅི། དེ་ཡང་སྤྱི་ལོ་2023ལུ་ཚང་གསུམ་མཐོང་མི་ནང་ལས་བྱི་ཅུ་ཚུ་ཕོཝ་རྒྱག་ས་མ་མཐོང་ཟེར་ཨིན་མས། ད་རུང་འགོ་དཔོན་ཅིག་གིས་བཤད་མི་ནང་སྒོང་རྡོག་བུད་ནི་གི་དུས་ཚོད་དེ་གནམ་བྱཱར་དང་ཁ་ཐུག་རྐྱབ་དོ་ཡོདཔ་ལས་རང་བཞིན་གྱི་རྐྱེན་ངན་ཚུ་ལས་བརྟེན་ཏེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ང་བཅས་ཀྱི་ཆུ་བྱ་ཕོཝ་དཀརཔོ་གི་ཨ་ནི་ཚང་འདི་ཚུ་བཟོ་སྟེ་ཕྱུ་གུ་འདི་ཚུ་ཕར་ག་ཅི་ལོ་ལགས་ཚང་ནང་ལས་བཏོནམ་ད་ལུ་ཀྲིག་ཀྲི་ང་བཅས་ཀྱི་ནཱ་འབྲུག་རྒྱལ་ཁབ་ཀྱི་གནམ་གཤིས་ནང་ཨ་ནི་གི་འབད་དེ་འབད་རུང་ད་གནམ་ཨ་ནི་གནམ་བྱཱར་ཕོག་པའི་ལགས་གནམ་མེད་ས་མེད་ཆརཔ་རྐྱབ་པའི་གི་དུས་ཚོད་ཁར་ལུ་ཏེ་ཆརཔ་རྐྱབ་འབདཝ་ད་ཆུ་གནམ་མེད་ས་མེད་འདྲེས། ཏེ་ཆུ་འདྲེསཝ་ད་ལུ་དེ་ལས་ད་ཆུ་བྱ་ཕོཝ་དཀརཔོ་འདི་ཉ་ཟ་ནི་དེ་གིས་ཉ་ལུ་བརྟེན་སྡོད་ནི་འབད་ནི་དེ་གིས་ད་ཕྱུ་གུ་འདི་ཚུ་ཚང་ནང་ལས་བཏོན་ཕར་ཆུ་མཐའ་མར་ལྷོད་འབདཝ་ད་ཏེ་ད་ལྟོ་མ་ཐོབ། ཆུ་འདྲེས། སོ་ཨ་ནི་གི་དཀའ་ངལ་སྦོམ་ཤོས་ཅིག་ཨ་ནི་ཡོད་ཟེར་ཞུ་ནི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་བྱ་ཡི་རིགས་ཅིག་འབདཝ་ལས་ད་རེས་འཛམ་གླིང་ནང་ཆུ་བྱ་50དེ་ཅིག་ལས་བརྒལ་མེདཔ་ཨིན་མས། ཏེ་འབྲུག་ལུ་ཆུ་བྱ་ཕོཝ་དཀརཔོ་འདི་འགོ་དང་པ་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་1975ལུ་གཟིགས་ཡོདཔ་ཨིན་མས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་གོ་བ་བརྡ་སྤྲོད་དང་ཤེས་ཡོན་མེད་མི་དེ་ལས་སྣང་མེད་བཅུག་བཞག་མི་ལས་བརྟེན་ཏེ་ཆུ་བྱ་འདི་རབས་ཆད་བཅུག་དོ་ཡོདཔ་ཨིན་མས། དེ་གིས་སྦེ་ཚོགས་སྡེ་འདི་གིས་ཆུ་བྱ་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་མི་སྡེའི་འཚོ་བའི་གནས་སྟངས་ལུ་ཡང་ཐོ་མ་ཕོག་པའི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ད་ལས་འགུལ་ནང་ལུ་ཨ་ནི་ག་ཅི་ལོ་ག་ཅི་ར་བརྩམས་ཏེ་འབད་རུང་ང་བཅས་ཀྱི་གྲོང་གསེབ་ཀྱི་གཡུས་ཚན་ལེ་ཤ་ཡོད་ལགས། ང་བཅས་ཀྱི་ཆུ་བྱ་ཕོཝ་དཀརཔོ་ཨ་ནི་འཁྱམས་སྡོད་ས་གི་ས་གོ་ནང་ལུ་གྲོང་གསེབ་ཀྱི་གཡུས་ཚན་ལེ་ཤ་ཡོད། ད་གྲོང་གསེབ་གཡུས་ཚན་ཟེརཝ་ད་ལུ་ཏེ་མངམ་ར་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་མཐའ་ཟུར་གྱི་གྲོང་གསེབ་གཡུས་ཚན་ཏེ་ང་བཅས་ཆུ་བྱ་ཕོཝ་དཀརཔོ་འཁྱམས་ས་གི་ཏེ་མཐའ་ཟུར་གྱི་ཨ་ནི་གྲོང་གསེབ་གཡུས་ཚན་འདི་ཚུ་ཡོད། དེ་ནང་ལུ་རྒྱབ་སྐྱོར་འབད་དགོཔ་ལེ་ཤ་ཡོད་ལགས། སོ་ཨ་ནི་འབདཝ་ད་ལུ་ཏེ་ང་བཅས་ལས་འགུལ་ག་ཅི་ར་བརྩམས་ཏེ་འབད་རུང་དེ་ནང་ལུ་ང་བཅས་ཀྱི་ཏེ་གྲོང་གསེབ་ཀྱི་གཡུས་ཚན་འདི་ཚུ་ཏེ་གནམ་མེད་ས་མེད་ང་བཅས་གཙོ་ཅན་ཅིག་སྦེ་ར་ང་བཅས་ཀྱི་ད་ལས་འགུལ་གྱི་ཨ་ནི་ཁོང་ག་ཅི་ལོ་ལགས་རྒྱབ་སྐྱོར་འབད་ནི་གི་ཐབས་ཤེས་སྒྲིག་པས་ཟེར་ཞུ་ནི་ལགས། ཏེ་ཚོགས་སྡེ་འདི་གིས་མི་ཚུ་ལུ་ཁྲིམས་འགལ་གྱི་སྒོ་ལས་ཉ་བཟུང་ནི་ལས་བཀག་ནི་གི་དོན་ལུ་ཉ་གསོ་སྐྱོང་ཚུ་འབད་ནི་ནང་ལུ་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་ཆུ་བྱ་འདི་གཙོ་བོ་ར་གཙང་ཆུ་ཚུ་གི་མཐའམ་བདའ་སྟེ་ཉ་ཚུ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་མས། དེ་བཟུམ་སྦེ་ཆུ་བྱ་ཕོཝ་དཀརཔོ་ཚུ་འཁྱམས་སའི་ས་གོ་ནང་ལུ་སྡོད་མི་མི་སྡེ་ཚུ་ལུ་ཡང་ས་གཞི་དང་ཆུའི་རྐ་འཛིན་སྐྱོང་དེ་ལས་སྐྱེ་ལྡན་རིགས་སྣ་ཉམས་སྲུང་ཚུ་བརྩིས་ཏེ་མཐའ་འཁོར་དང་འབྲེལ་བའི་ཤེས་ཡོན་ཚུ་སྤེལ་དོ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ཆུ་བྱ་ཚུ་གཙོ་བོ་ར་གཙང་ཆུའི་རིམ་ལུགས་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ལས་ཆུའི་སྐྱེ་ལྡན་རིམ་ལུགས་འདི་སྒྲིང་སྒྲིང་ཡོད་པའི་བརྡ་མཚོན་ཅིག་ཡང་ཨིན་ཟེར་བཤད་ཅི། ཆུ་བྱ་ཕོག་སྐབས་འདི་ང་བཅས་ཀྱིས་ཉམས་སྲུང་འབད་དགོཔ་ཁག་ཆེ་ལགས། ཆུ་བྱ་ཕོག་སྐབས་འདི་ད་ཁོང་ཆ་མ་ཚང་ར་གཙང་ཆུ་གི་མཐའམ་བདའ་སྟེ་ཨིན། ད་ཆུ་བྱ་ཕོག་སྐབས་འདི་ཏེ་ང་བཅས་ཀྱིས་ཉམས་སྲུང་འབད་གྱངས་ཁ་ཡང་ཨ་ཙི་ཅིག་མངམ་སྦེ་བཟོ་ཚུགས་པ་ཅིན་དེ་གི་རྟགས་མཚན་འདི་ཅིག་ང་བཅས་རང་བཞིན་གནས་སྟངས་ལེགས་ཤོམ་མེད་མི་རྟགས་མཚན་སྟོན་འོང་ལགས། ད་ག་དེམ་ཅིག་སྦེ་གྱངས་ཁ་ར་གནམ་མེད་ས་མེད་མར་འབབ་འགྱོ་འབདཝ་ད་རང་བཞིན་གནས་སྟངས་ཡང་ཨ་ཙི་ཅིག་ཅོག་འཐདཔ་ཙམ་ཅིག་འགྱོ་འགྱོ་གི་རྟགས་མཚན་སྟོན་འོང་ཟེར་ཞུ་ནི་ཨིན་ལགས། ཏེ་ཆུ་བྱ་ཕོཝ་དཀརཔོ་གི་གྱངས་ཁ་དེ་ཡང་འགོ་དང་པ་ར་སྤྱི་ལོ་2003ལུ་རྐྱབ་ནི་འགོ་བཙུགས་ནུག། དེ་གི་ཤུལ་ལས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ས་གནས་ཀྱི་ཉམས་སྲུང་ཚོགས་པའི་འཐུས་མི་ཚུ་ལས་རྒྱབ་སྐྱོར་ཚུ་ལེན་ཏེ་ལོ་ལྟར་བཞིན་དུ་གྱངས་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གཟའ་ཕུར་བུའི་ཚེ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩིས་ཁང་ལྟེ་བ་འདི་སྒོ་འབྱེད་མཛད་གནང་ཡི། ཏེ་དུས་སྟོན་འདི་ཁར་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཌ་ལེ་ལ་གིས་ཡང་གྲལ་བཞུགས་གནང་ནུག། ཆུ་རྩིས་ལྟེ་བ་འདི་ཡང་བལ་པོའི་ནང་ལུ་སི་ཀེཊ་དང་བེཌ་མིན་ཊོན་གྱི་རྩེད་ཁང་ཡོད་སའི་གི་ས་གོ་ནང་ལུ་རྐྱབ་སྟེ་ཡོདཔ་ད་དེ་ནང་ལུ་མཐུན་རྐྱེན་ཚུ་ཡང་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་རྐྱབ་སྟེ་ཡོདཔ་ཨིན་མས། ཏེ་ད་ལས་ཕར་རྒྱལ་ཡོངས་ཀྱི་ཆུ་རྩེད་ལུས་རྩལཔ་ཚུ་གིས་རྒྱལ་སྤྱི་གི་འགྲན་བསྡུར་ཚུ་ནང་དོ་འགྲན་འབད་ནི་གི་དོན་ལུ་ལྟེ་བ་འདི་ནང་སྦྱོང་བརྡར་ཚུ་བྱིན་ནི་ཨིན་མས། མ་གཞི་ཆུ་རྩེད་ཁང་རྐྱབ་ནི་གི་ལཱ་ཚུ་ན་ཧིང་མཇུག་བསྡུ་དགོཔ་ཅིག་ཨིན་རུང་ནད་གཞི་ཀོ་བིཌ་19ལས་བརྟེན་ཕྱིས་སོཔ་ཨིན་མས། ཏེ་ལྟེ་བ་དེ་ནང་མི་ཊར་25ལྷགཔ་ཅིག་འབད་མི་ཆུ་རྩེད་རྐྱབ་སའི་ས་གོ་བརྒྱད་ཡོདཔ་མ་ཚད་གོ་ལ་སོར་ས་དང་ཆུ་བཤལ་རྐྱབ་ས་དེ་ལས་ཡིག་ཚང་གི་ས་གོ་དང་ཇ་ཁང་ཚུ་ཡང་ཡོདཔ་ཨིན་མས། ད་རུང་ལྟེ་བ་དེ་ནང་ལྟདམོ་ལྟ་མི་200ལྷགཔ་ཅིག་ཡང་ཤོང་ཚུགས་ནི་མས། So back when I started swimming, ང་བཅས་ར་རྩེད་རྐྱབ་ནི་འགོ་བཙུགས་པའི་སྐབས་ཆུ་རྩེད་ཁང་ལེགས་ཤོམ་ཅིག་ཡང་མ་སྡོད། དེ་གིས་སྦེ་རྩེད་རྐྱབ་ནི་གི་རིག་རྩལ་ཚུ་གཙང་ཆུ་ནང་འཛུལ་ཏེ་ལྷབ་དགོཔ་ཐོན་ཡི། ཨིན་རུང་འབྲུག་ཨོ་ལིམ་པིག་ཚོགས་པ་དང་འཛམ་གླིང་ཆུ་རྩེད་ཚོགས་པའི་རྒྱབ་སྐྱོར་ལས་བརྟེན་ཆུ་རྩེད་ཁང་ལེགས་ཤོམ་ཅིག་ཐོབ་ཡོདཔ་ལས་སེམས་དགའ་ཡི། ཏེ་མཐུན་རྐྱེན་འདི་ལས་བརྟེན་མ་འོངས་པའི་དོན་ལུ་འབྲུག་པའི་ཨོ་ལིམ་པིག་གི་རྩེད་འགྲན་པ་ཚུ་བཏོན་ཚུགས་པའི་རེ་བ་ཡོད། Future Olympians from this pool. When I first walked in the ཆུ་རྩེད་ཁང་ནང་འགོ་དང་པ་འཛུལ་ལྟ་བའི་སྐབས་གནས་ཚད་དང་ལྡནམ་སྦེ་མཐོང་ཡི། ད་ལས་ཕར་ལྟེ་བ་འདི་ནང་ལས་འབྲུག་པའི་ཆུ་རྩེད་ཀྱི་ལུས་རྩལཔ་ཚུ་ལེ་ཤ་སྦེ་བཏོན་ཚུགས་པའི་རེ་བ་ཡོད། From this pool, from Bhutan. འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་ལྟེ་བ་དེ་ཡང་ཤུལ་མའི་བདུན་ཕྲག་ནང་ལས་མི་མང་གི་དོན་ལུ་སྒོ་ཕྱེ་འོང་ཟེར་ཨིནམ་ད་མཐུན་རྐྱེན་དེ་ལག་ལེན་འཐབ་པའི་སྐབས་འཐུས་དུམ་གྲ་རེ་ལེན་འོང་ཟེར་བཤད་ཅི། ད་རུང་ཚོགས་པ་དེ་ནང་ལས་འགོ་དཔོན་ཚུ་གིས་བཤད་མི་ནང་མ་གཞི་ལྟེ་བ་དེ་གིས་འོས་འབབ་ཡོད་པའི་ཆུ་རྩེད་ཀྱི་ལུས་རྩལཔ་ཚུ་ངོས་འཛིན་འབད་དེ་སྦྱོང་བརྡར་ཚུ་བྱིན་ནི་ཨིན་རུང་ད་རེས་འགོ་ཐོག་ལུ་ཆུ་རྩེད་ཀྱི་གཞི་རྟེན་སྦྱོང་བརྡར་ཚུ་བྱིན་ཏེ་རྒྱལ་ཁབ་ནང་ཆུ་རྩེད་ཀྱི་རྩེད་རིགས་དེ་ཡར་དྲག་གཏང་ནི་ནང་གཙོ་རིམ་བཟུང་ཟེར་ཨིན་མས། ཏེ་དངུལ་ཀྲམ་ས་ཡ་66ལྷགཔ་ཅིག་གནས་པའི་ཐིམ་ཕུག་ཆུ་རྩེད་ཁང་ལྟེ་བ་རྐྱབ་ནི་གི་དོན་ལས་མ་དངུལ་རྒྱབ་སྐྱོར་དེ་ཡང་རྒྱ་གར་གཞུང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་བསྒྱུར་མི་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཀྱིས་བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་ སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines. Her Majesty Queen Mother Tshering Yangdi Wangchuck graces Sangchen Choekhor Monastery's Sachu Pumter installation ceremony. Tons of African swine fever contaminated pork recalled. And Transport United FC kicks off BOB Bhutan Premier League with 2-1 win over Tsirang FC in season opener. Her Majesty Queen Mother Tshering Yangdi Wangchuck placed the Sachu Pumter of the main pinnacle or the Utse of Sangchen Choekhor Monastery in Paro today. The Dorji Lopen of the Central Monastic Body presided over the ceremony. The Indian ambassador to Bhutan, Sudhakar Dalela, and Home Affairs Minister Tshering also attended the ceremony. The ceremony began with a cleansing ritual. The Sachu Pumter of the main pinnacle of the Sangchen Choekhor Monastery was put in its original location. Additionally, new dining facilities and monks' dormitories were also inaugurated. The relics of the main Lhakhang are being kept at the new dining hall today. ས་གོ་འདི་ནང་ལུ་ད་ཀླུ་གཉན་ས་བདག། This ceremony is to appease and seek the blessings and protection of the deities living in the area. Moreover, it is to avert the risk of natural disasters. That is why the Sachi Bumter is installed in all dzongs and monasteries, as it has been regarded as an important aspect of buildings for generations. ས་བཅུད་བུམ་གཏེར་འདི་ཨ་ནི་སྦེ་བཙུགསཔ་ཨིན་མས་ཟེར་ཞུ་ནི། The Sachen Chhoekhor reconstruction project began in June 2021, led by the Department of Culture and Dzongkha Development, funded by the Government of India. In 2009 and 2011, the monastery sustained damages from earthquakes. There are around 250 monks studying at the monastery. ད་ཧང་ཇུ་ཏེ་ར་ང་བཅས་ནཱ་ལྷ་ཁང་ངོ་མ་འདི། Now the third phase is the construction of the main temple. The total cost of the project is 370 million ngultrum, and so far we have spent around 200 million ngultrum. Over 60% of the works are completed, and we are on track to complete the project by 2026. The 5-year project is due for completion in 2026. 2026ལུ་མཇུག་བསྡུ་དགོཔ་ཨིན་ཟེར་ཞུ་ནི་ལགས། ཧེ་མ་དུས་ཆེན་ནང་བཞེངས་པའི་སྐབས་སུ་ལུ་མི་25། Earlier, the dormitories were built to accommodate only up to 25 to 30 monks, but today we have over 250 monks here. So, with the increase in the number of monks, there are accommodation issues. Now, with the new hostel facility with better amenities, the issue is addressed. Even if the construction is not complete right now, we now have better facilities here. ད་དུས་ཚོད་ཅ་ས་ལུ་འདི་དཀའ་ངལ་མེད་ཟེར་ཞུ་དོ་ལགས། The monastery was established by the Zhabdrung's second speech reincarnation, Chole Shacha Tenzin, in 1765. It served as the residence to a series of reincarnations of the Zhabdrung till 1932. It was reconstructed by Rinpung Dzongpo, Tandin Peljor, and the followers of Chole Yeshe Ngodup after it was razed to the ground by a fire in 1932. It currently serves as one of the four Buddhist universities in Bhutan. For Namgyal Wangchuck in Paro, this is Kipchu for BBS News. Similarly, the Yuthok Samdrup Choling Gyaltsuen Dratshang inaugurated its two new monastic structures in Paro today. The facilities include classrooms, a library, and a dining hall capable to accommodate around 150 monks. The Yonten Lopen of the Central Monastic Body consecrated the new structures. A spiritual instructor based in Singapore and his students funded the project. Kezang Choden Tashi, the executive director of the Buddhist Art and Cultural Conservation Center, attended the consecration ceremony. Itu Gemba, located roughly 4 kilometers above Shaba Primary School, was established in the 12th century with an initial group of five monks supported by the local community. It was only in 2004 that it was handed over to the central monastic body. Following a significant damage from an earthquake in 2011, the Itu Gemba underwent renovation in 2013. Recognizing the need for additional facilities, construction of new buildings started in 2019 to address the shortage of hostels and other amenities. གནམ་ལོ་2013ལུ་ཏེ་དེ་གི་ཉམས་བཅོས་དེ་ཚུ་ག་ར་ས་ཡོམ་གྱིས་མེདཔ་བཏངམ་ལས་སྦེ་ཏེ། It was renovated in 2013 with support from Her Majesty the Royal Grandmother Kezang Choden Wangchuck. However, there were neither enough hostels for the monks nor a dining hall for them. So in 2019, the construction of these new buildings started. It should have been completed within 2 years, but the pandemic delayed its completion. The new building will greatly benefit the monks. གྲྭ་ཤག་ཏེ་དེ་གསརཔ་གྲུབ་ཚར་བའི་སྒོ་ལས་ཁོང་ལུ་སྦོམ་སྦེ་ར་ཕན་ཐོགས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། Master Lin Tsenjang, who financially supported the construction, said that it is a great accomplishment for him. 首先要感谢 Yuthok Gemba Monastery 的这个住持 Lam， 还有 I want to thank the monks, Lam, and our local representative. It has been a great support to me for the past 5 years, and today, when the work is finally completed, I feel really happy and a sense of great accomplishment. 他们给了我们非常大的支援。 Today, the Itu Samdrup Choling Gyaltsuen Dratshang is home to 63 monks and seven teachers. This is Sonam Yuden for BBS News. Lungten Jasso, the president of the College of Language and Culture Studies, was awarded the prestigious Bharat Mitra Samman Indology Award at a special event in India House in Thimphu yesterday. He's the first Bhutanese to receive the award. It was presented by Kumar Tuhin, the Director General of the Indian Council for Cultural Relations, in the presence of the Prime Minister, ministers and other guests. He was recognized for his exceptional contributions to Indian philosophy and language studies and for his efforts in strengthening the bond between India and Bhutan. Established in 2015 by the Indian Council for Cultural Relations, the award acknowledges individuals who have made significant impacts in these areas. The annual award is presented to foreign nationals and includes a citation, a medallion, and a cash prize of 20,000 US dollars. I'm deeply humbled and at the same time honored to receive this prestigious Bharat Mitra Samman Indology Award 2023 from the Indian Council for Cultural Relations amidst this august gathering. It fills me with immense pride and gratitude, not just because of the award itself per se, but also because this award comes from a country renowned for its vast traditional knowledge system, rich cultural heritage, deep spirituality that has shaped the social, cultural, and spiritual landscape of the world. Now, authorities are working out a strategy to save around 67 tons or over three truckloads of pork after a significant chunk of them were found to be contaminated by the African swine fever virus in March this year. This is after the importers requested the Bhutan Food and Drug Authority to look for a measure to save their consignments, despite the authorities' instruction to dispose them off. However, a significant portion was recalled. BBS learned that the consignments are currently stored in three cold storages in Phuentsholing. There are three enterprises that import pork in Bhutan: the RKS Enterprise, the Mandala Enterprise, and the Bhai Bhai Enterprise. While Bhai Bhai Enterprise brought in 40 tons of pork, Mandala and RKS Enterprises imported 20 metric tons and 17 metric tons, respectively. They were imported after the annual ban on sale of meat in the first holy month was lifted. During random testing of the pork sample, the pork imported by Bhai Bhai and Mandala Enterprises tested positive for the African swine fever virus, whereas the pork from RKS Enterprise tested negative twice. However, authorities said that all three enterprises source their meat from the same piggery. Therefore, officials said that technically all the consignments are considered positive for now. Out of the 40 tons of pork the Bhai Bhai Enterprise imported, it was found that over 18 tons were distributed to 10 districts before the authority carried out the tests. However, soon after the samples tested positive, 8 tons were recalled from the market. The remaining 10 tons were either consumed or disposed of. The Bhutan Food and Drug Authority said after meat consignments enter the country, it collects only a few samples randomly for testing due to shortage of equipment and cost constraints. The authority said testing each carcass individually would significantly raise consumer costs. The authority, however, said that before meat is imported into the country, it enforces stringent testing procedures. Before the meat were imported into the country, the Export Inspection Council of India also ruled out the presence of African swine fever virus in the piggery. The RKS Enterprise, whose consignment tested negative for the virus, was advised to consider testing each pig carcass using RT-PCR tests. The enterprise said it would bear the expenses to send the samples of all its 350 carcasses for testing overseas. The authority told the enterprise that should one sample test positive for the virus, all the others would be rejected. Meanwhile, the Bhai Bhai and Mandala Enterprises, whose consignments tested positive, asked the authority if there was an option to save the meat instead of disposing them off. The authorities said that one available option that is being discussed is heat treatment of the infected pork for human consumption. To do that, the pork will have to be steamed at 80 degrees Celsius using specialized equipment. The African swine fever is a highly contagious viral disease that affects domestic and wild pigs. It does not infect humans, but it is fatal among pigs. Once introduced into a pig population, the disease can cause high fever, loss of appetite, hemorrhages in the skin and internal organs, and ultimately death in a large percentage of infected animals. Bhutan implemented a ban on pork imports in July 2022, citing the country's ability to meet its pork needs domestically. However, in November last year, due to a pork shortage, import of pork was once again permitted. Bhutan opted to import pork exclusively from India's Maharashtra state after it was declared an African swine fever free zone. Samten Dolkar, BBS News. To encourage farmers to rear hybrid cattle and motivate those already rearing such cattle, a day-long cattle show was organized yesterday at Kongthong village of Trashigang's Yaner Gewog. The event is organized at Kongthong as the dairy farmers group in the village produces the highest quantity of milk in the district. The group is also regarded as a progressive group with more than 300 hybrid cattle. It is a gathering of cattle and people of the Druk Chuten Nyamle Tshogde, the dairy farmers group of Kongthong, each waiting for their turn to enter the rally ring. The group was started in 2015 and it has 65 registered members with around 300 hybrid cattle. The members rear Holstein Friesian and Jersey cow. With the program officially opened, the owners take turns to take their cows in the ring for assessment. The cattle were assessed in three categories: milking cow, dry cow and heifer, and calf. A panel of judges evaluates the cattle based on their body structure, hoof size, nipple size, and color, among other criteria. Cash prizes ranging from 3,000 to 8,000 ngultrum were awarded to the winners. I do not have hybrid cows like the ones seen in today's event. I do have few cows, but now I'm thinking about rearing good quality cattle like the ones seen here today. དང་པ་གཉིས་པ་གསུམ་པ་ནང་པ་ག་ནི་ཨ་མི་ས་མི་ག་ནི་ཤོ་ནང་ཕི་བ་ཨ་ད་ཞུ་ལེ་ལ་ནི་ཇང་ག་ཨོ་ཐ་ག་བ་ཁེན་སིང་ནི་ནི་ཨོ་ཐ། Today I got first, second and third positions in three different categories. I'm very happy. I have worked so hard rearing cattle for many years, and today I am overcome with emotions for winning the prizes. I have been rearing cattle for a long time now, and now I am encouraged to rear more cattle. ནི་ཨོ་ཐ་ག་བ་ཁེན་པོ་ཐེབས་ཨ་ནི་ནི་སིང་མི་ག་ནི་ཅ་ཨ་ད་ནི་ཞུ་ལེ་ཏོ་ཨ་ནམ་ཚ་མི་ཇུང་མ་ཅ་ཨ་ད་ཞུ་ལེ་ལ། Cattle feeds were also given as consolation prizes to the farmers. The district livestock officer said the event was organized to encourage farmers to shift toward rearing hybrid cattle rather than local breeds to increase productivity. Around 30% of farmers in Yangnir Gewog rear local cattle breeds. The program was organized by the district livestock sector with financial support from the Agriculture and Forest Ministry's Commercial Agriculture and Resilient Livelihoods Enhancement, or CARLEP program. For Sonam Dargay in Trashigang, this is Samten Dolkar, BBS News. The residents of Kipsi, Samdrup Gatsal and Bangso in Samdrup Jongkhar Thromde are grappling with drinking water shortages as the water sources are drying up. This has led to the families and businesses struggling to access clean water for their daily needs. The residents are asking the authorities for immediate help. According to the Samdrup Jongkhar Thromde administration, the water sources at Zalakhi and Lemsorong have been the primary sources of water for the area for many years. However, due to possible effects of climate change and the increasing demand for water from nearby villages, these water sources have gradually dried up over the years. As a result, the residents of the core town in Kipsi are currently struggling to get sufficient clean drinking water, with some without water for over a week. We are supposed to have enough water in the Thromde area, but it is not the case. People in the core town area and even those in the suburbs are struggling with water shortage. Even the water I provide for my tenants is not enough. Officials blame elephants to have damaged water lines, but the situation doesn't seem to be getting any better. མི་འདི་ཚུ་འདི་ཨ་ཙི་རེ་ཆུ་བསགས་བཞག་མི་གི་ལམ་མས་ཟེར་ཞུ་ནི། ཏེ་རོགས་ཁྱིམ་བཟོ་མི་ཁྱིམ་གསརཔ་འདི་ཚུ། We have enough stored water for ourselves, but those who have tenants are having trouble. Since I don't have tenants, I use our stored water whenever we don't get water. However, sometimes even we face shortages. རེ་རེ་གཉིས་གཉིས་བསགས་བཞག་མི་ཨ་ནི་བཟོ་ད་ལུ་སྐབས་སྐབས་ཨ་ཙི་རེ་ཏེ་པོརོབ་ལེམ་ཐོན་དོ། Sometimes officials say the water source has dried up, and other times they blame broken pipelines. The water supply is not reliable here. We have to store water because the supply is not reliable. According to the Samdrup Jongkhar Thromde, water tanker service is made available whenever residents demand for it. However, the Thromde administration is currently building a new water supply system from the new water source at Morongchu, spending 124 million ngultrum. This is expected to solve the water shortage. According to the Thromde, more than 60% of the work has been complete. Works are expected to be completed by November this year. For now, until the new water supply is complete, residents of Kipsi, Bangso and Samdrup Gatsal will have to continue experiencing water shortages. For Kinley Wangchuk in Samdrup Jongkhar, Sonam Pem for BBS News. The much-awaited BOB Bhutan Premier League season 2023-2024 is finally underway. In the season opener played at the Changlimithang Stadium this evening, Transport United FC took all three points after beating Tsirang FC 2-1. Transport United were two goals up within 30 minutes after the kickoff. Tsirang FC pulled one back in the 39th minute but could not find the equalizer. Tomorrow, defending champions Paro FC will take on Dhaga United FC. All matches can be watched on Bhutan Football Federation's YouTube page. Now a reminder of the headlines. Her Majesty Queen Mother Tshering Yangdi Wangchuck graces Sangchen Choekhor Monastery's Tsachu Pumter installation ceremony. Tons of African swine fever contaminated pork recalled. And Transport United FC kicks off BOB Bhutan Premier League with 2-1 win over Tsirang FC in season opener. In the weather forecast from the NCHM, mostly cloudy to cloudy weather with light rainfall is expected over the country during the next three days. Thunderstorms with lightning and gusty winds are likely over the isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. for our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. The Competition and Consumer Affairs Authority informs the public that Booth Group, a scheme which claims to be an e-commerce business, has been identified as pyramid scheme. This scheme predominantly focuses on continuous recruitment of new members rather than promotion and marketing of any products or services. Such schemes are designed to deceive people and are fundamentally unstable and prone to collapse eventually, thereby leaving members without the promised return of their investment. Such schemes contravene Rule 38 of the Consumer Protection Rules and Regulations, CPRR 2015, wherein establishing, operating, or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore illegal. In light of this, the Competition and Consumer Affairs Authority directs all existing promoters and members associated with Booth Group to cease all the promotional activities and recruitment of members with immediate effect. Furthermore, the general public is strongly advised against engaging in any form of involvement in this scheme. Individuals found to be still promoting and operating this scheme shall be dealt with in accordance with the Consumer Protection Act 2012 and Consumer Protection Rules and Regulations 2015. The Bhutan Telecom Limited invites e-bid from eligible firms for the supply of battery. E-bid must be submitted online on 21st of May 2024 before 5 p.m. and it will be opened on 22nd of May 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or call 17111577 or email at manager.powerandinfra@bt.bt or procurement@bt.bt. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322600 during office hours, or you may log on to www.bbs.bt. Kuzuzangpo, you are watching Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty the King grants nod to appoint chairperson and deputy chairperson of Privy Council. Central Monastic Body arrives at summer residence, hundreds line up to offer prayers and receive blessings. His Royal Highness Prince Jigyel Ugyen Wangchuck graces inauguration of Thimphu Aquatic Centre. His Majesty the King granted nod to appoint the chairperson and deputy chairperson of the Privy Council. Lyonpo Doctor Tandi Dorji was conferred the orange scarf and appointed as the chairperson of the Privy Council. Lyonpo Doctor Tandi Dorji graduated from Armed Forces Medical College, Pune in December 1976 and was commissioned into the Royal Bhutan Army, where he served for 30 years. He was conferred red scarf by His Majesty the King in 2009. Dasho Kezang Wangdi was conferred the Deputy Minister scarf and appointed as the Deputy Chairperson of the Privy Council. Dasho Kezang Wangdi has served in the government as Cabinet Secretary and Ambassador of Bhutan. Phup Khem for BBS News. The Central Monastic Body, led by the Dorji Lopen, arrived at Tasho Dzong, its summer residence, on Thursday after a night halt at Simtokha Dzong. The Prime Minister, ministers and government officials received the procession at Tashichho Dzong, while hundreds of students and residents lined up along the highway to offer prayers and receive blessings. The Central Monastic Body will spend the next 6 months in the capital. Every year, they return to Thimphu on the first day of the fourth month of the Bhutanese calendar. The tradition of maintaining summer and winter residences was instituted by Zhabdrung Ngawang Namgyal in the 17th century. From bad to worst, Bhutan's press freedom ranking has dropped by 57 places to 147th this year. The France-based international non-profit organization Reporters Without Borders, or RSF, released the World Press Freedom Ranking, coinciding with World Press Freedom Day on 3rd May. In 2022, Bhutan was placed in the 33rd position, reflecting a relatively high level of press freedom. However, by 2023, the ranking fell to 90th position. The downward trend continued this year, with Bhutan's ranking dropping to 147. The RSF report bases press freedom in 180 countries on political, economic, legislative, social, and security indicators. Of the five indicators, Bhutan's score in the political indicator is the lowest in 2024, signifying increasing political pressure on journalism. According to the RSF, the drop is attributed to the difficulty of accessing state-held and governmental information and self-censorship by journalists. Moreover, the report states the struggles of privately owned publications, which have a relatively low readership and insufficient advertising for sustainability, among other challenges. Meanwhile, journalists shared their reactions to this year's World Press Freedom Index and discussed the difficulty of accessing timely information for news. Good times for Bhutan's high media rankings is over. So for a long time, we had high media ranking because we didn't have journalists getting killed or kidnapped or hurt. But now I think the foreign experts are looking more closely at the economic indicators, at the political indicators in terms of legislation, in terms of sustainability, high attrition rate. So I think it's a wake-up call as well. So when it comes to self-censorship, I feel in Bhutan there is high. When it comes to reporters' side, to the interviewee's side and even with our sources. Everybody is in fear that even if we use pseudonyms, everyone will know it. So maybe that's one of the reasons that the press freedom ranking is very low. And secondly, it is highly talked that access to information is very low in our nation. Even though journalists do not face the threat or death calls, but access to information has been becoming very challenging over the years. And personally, I've actually gone through this experience where a media focal said that she'll get back to me within maybe 2 or 3 days. But then after a week had gone by, I tried contacting her again. And then it was that time that she told me that the specific individual who was dealing with the case or information was not in the country. She could have actually told me that the person is not in country right now, and I would have, you know, just worked on it later on. But then that story actually died because of that. During the first Meet the Press session with the current government, the Prime Minister emphasized the importance of the media's role in the country. ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། Currently, according to the RSF, only 1% of the world's population lives in a country guaranteeing press freedom. Kinzang Lhaden, BBS News. The Prime Minister, during the annual Journalism Award on the World Press Freedom Day, committed the government's support to train Bhutanese journalists. The Prime Minister called for all the media houses to submit proposals on what needs to be changed to improve the country's press freedom index, which dropped to 147 this year from 90 last year. In his keynote address at the award ceremony, the Prime Minister said that falling 57 places in a year is a huge matter of concern for all the media houses. The Prime Minister expressed his appreciations to all the journalists for dedicating themselves to inform the nation despite the many constraints. I will serve you. There's a lot to do. We will make funds available for training. We will roll out a series of short training per your request. And we will provide support for long-term training, particularly at the master's level. You let me know what needs to be done. The country's media professionals who attended the event said that this is good news for the media professionals. Young people with potential now joining the media. So what is missing is this training, professional training. That's what he meant, I think, because we have people with potential, but without experience and without training. So that's what it basically means, and I think that's the good news, because our media is, you know, playing it by ear, most people. So it's good to be, for media, for journalists, you really need basic training. The other is in terms of access to information should be improved for our journalists, because it's become so difficult, especially in the last couple of years, to get information. And I think because of that, our press freedom ranking has also suffered on account of that, and of course sustainability as well. The Press Freedom Index is studied based on five indicators. Bhutan ranked 154 in political interference, 152 in economic interference, 165 in legislative interference, 169 in social interference, and 97 in security. Bhutan has dropped in all the indicators compared to last year. The Prime Minister, in his closing note, said that we need to put efforts in order to push our ranks and celebrate next year. Bhutan was ranked 33 in 2022. Namgay Dem, BBS News. For over a decade, the National Referral Hospital in Thimphu has been struggling with bed shortage. The hospital management attributes this to a rise in elderly patients with chronic diseases needing longer treatment. However, the officials are looking forward to solving the problem when mother and child related services are moved to Gyaltsuen Jetsun Pema Wangchuck Mother and Child Hospital later this month. Compared to other wards, it is the medical and surgical wards confronted with cramped conditions. The medical, surgical, orthopedic, and ear, nose and throat or ENT wards each have a capacity of 36 beds. However, they are still facing shortage of beds. For now, the hospital has placed two additional stretchers in each ward to solve the problem. In times of congestion, the patients are moved to empty beds in other wards. According to the medical superintendent, almost 80% of the patients admitted to the hospital are elderly people with chronic diseases like diabetes, hypertension, kidney failure, and liver diseases. Health staff said the number of patients getting admitted is always higher than the ones discharged. When the pediatrics, obstetrics and gynecology, and neonatal intensive care unit are moved to the new Gyaltsuen Jetsun Pema Wangchuck Mother and Child Hospital soon, the congestion at the National Referral Hospital is expected to solve. ཏེ་ང་བཅས་ར་གི་འདི་ཨ་རྟག་ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག By looking at the progress, we are hoping to shift certain departments to the new Gyaltsuen Jetsun Pema Wangchuck Mother and Child Hospital by the end of this month. Once we do that, we are expecting about 50 to 60% of the bed shortage in this hospital will be solved. This will definitely help patients and service delivery. སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50 60་དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱི་ནདཔ་ཚུ་ལུ་ཡང་ཕན་ཐེམ་ཐད་ཁར་ར་ཐོགས་ཟེར་ང་བཅས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། He added that they are currently testing and setting up the power supply at the Mother and Child Hospital. The medical superintendent further added that the National Referral Hospital will expand the wards and add more beds, making it more spacious. Namgay Dem, BBS News. During the holy Buddhist months of the lunar calendar, Buddhists refrain from eating meat and release animals back into the wild to gain merits. In preparation of the meat ban during such months, people hoard meat items at home. However, health officials have raised concerns about the potential dangers of consuming stored and frozen meat. They warn that such practices can lead to food poisoning and even life-threatening conditions like nerve paralysis due to the formation of mycotoxins. Starting Wednesday, all meat shops across the country will remain closed for a month to observe Saga Dawa, a highly auspicious month in the lunar calendar. One of the most common beliefs is that all actions made in the month of Saga Dawa is multiplied. The days leading up to the ban are lucrative for meat shops, as people rush to buy meat in large quantities to stock up for the entire month. However, health officials say stored frozen meat can be considered less healthy because it may contain preservatives, lose some nutrients during freezing, and sometimes harbor harmful bacteria if not stored or thawed properly. Dietitians say that meat items can be safely stored and consumed for 6 months only if they are appropriately stored within the temperature range of at least minus 18 degrees Celsius. If we do not maintain all those prerequisite of storing or freezing, especially meat items, so it says that microorganisms start to grow and multiply as soon as an animal is being slaughtered. As early as possible, if that meat item or the slaughtered animal is being preserved or freezed or frozen, then we can minimize or decrease the risks of mycobacterial contamination. He said that if meats are not stored in separate deep freezer, chances of microbial contamination is high if stored for longer duration. He added that though household refrigerators, which usually come with a freezing compartment, can be set at minus 18 degrees Celsius, it is not recommended for storing meat for longer duration as opening of the door can fluctuate its temperature. He said household refrigerators can store meat up to a week if set at minus 18 degrees Celsius, while the fridge compartment can store up to 2 to 4 days. If meat items are contaminated by molds, yeast, fungus, then that can cause or generate neurotoxins, which can destroy our nervous system, and sometimes it can be very fatal. He said if people choose not to take meat during the meat-free months, there are other healthy vegetarian diets available. Studies and nutritional recommendations worldwide suggest consuming at least 90 grams of protein per day. And meat is just one component of that. In Bhutan, dietitians recommend taking legumes, lentils, soya chunks, and dairy products, among others, for people refraining from taking meat during the holy months. For Sonam Pelkit, this is Kipchu for BBS News. The Office of the Prime Minister says discussions are underway with the Government Technology Agency, GovTech, to reduce data charges by 50%. The government pledged to reduce the data charges to enable citizens to harness the full potential of ICT. Data charges in the country is touted to be one of the highest in the region. The two telecom service providers offer its mobile subscribers various data packages ranging from 19 ngultrum package to up to 3,999 ngultrum package. Although the government pledged to reduce the data charges by 50% or make it equivalent to that of India, nothing has been decided yet. ཨིན་ཌི་ཡ་དང་འབྲུག་གི་ཀམ་པེར་ད་གོ་ནི་ར་ད་མ་པ་ད་ཏོག་ཏང་ད། When we compare India and Bhutan, I feel the data charge is extremely high here. In India, when we recharge 299, we would get 2 GB free a day. But here, even if you recharge 99 or 299, within a span of an hour or two, I feel the data consumption is very high. ཧ་ལམ་ག་ནི་ནི་ཏིང་མོ་ནང་ག་ད་སུ་རུ་ཡུ་ཊུབ་དང་འོ་ད་གོ་ནི་ད་ཨོ་བར་ཏོག་གུ་ན་ལ། གོ་མ་དང་གོ་མ་དང་ར་བ་ཀམ་ཏོ། I feel the data charge is much higher compared to past days. In the past, we would recharge 49 data package, which would last at least a week. But at present, I feel the 49 package doesn't even last a day or two. ཁྱད་པར་བོ་ཨ་ནཱ་ཐུར་ཐོག་མ་ས། ང་བཅས་དང་པ་ན་གཞོན་ཅིག་འབད་ནི་འདི་གིས་ད་ནངས་པ་ག་ཅི་ར་འབད་རུང་ཨ་ནི་དང་འཁྲིལ་ཏེ་འགྱོ་དགོ་པས། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་མས། དོ་རུང་ང་བཅས་ As we are youth, everything is online now. Those youth who apply for jobs are also availed online. Data usage is vital now. Previously, 49 package would last longer. Currently, it only lasts for a few hours or so. Sometimes I feel the consumption is very high. It will benefit us if the government can fulfill its pledge on reducing the data charges at the earliest. དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་གི་པི་ལཱན་ད་ཨ་ནི་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་དོ་མེན། ཨ་ནི་ད་ཅི་འགྱོ་བ་འབད་ཚུགས་པ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། The GovTech agency said that works are underway to study the viability of reducing data charges. The office added that they have also requested BICMA to do a joint study on the reduction of the data charges. Both telecom service providers, Bhutan Telecom and TashiCell, were unwilling to comment on the matter, saying they are still awaiting directives from higher authorities. Frustrated with the slow and costly internet charges, people often take it to social media demanding a third telecom service provider. However, according to BICMA, a feasibility study in the past found that due to the small market, the sustainability of an additional telecom operator is not feasible at the moment. Meanwhile, according to BICMA, following its intervention, the telecom operators have reduced data charges by around 40% since 2018. In addition, BICMA also initiated reducing the voice call charges by another 10% and SMS by 15% in 2023. Meanwhile, in terms of profit and revenue in 2022, Bhutan Telecom generated a revenue of over 5.8 billion ngultrum and made a post-tax profit of over 2.3 billion ngultrum. This is an increase of 9.35% and 15.7% in revenue and profit after tax respectively compared to 2021. Overall, the company's combined contribution to the government in taxes and dividends amounted to over 3.5 billion ngultrum in 2022. BBS could not get these details for TashiCell as the privately owned company is not obligated to disclose such details for the public consumption. According to BICMA, the initial 15-year license duration term for both the telecom operators ended in 2023 and was renewed for another 15 years, which will expire in 2038. As of March this year, there are close to 788,460 mobile users with the two telecom operators, of which over 725,000 are mobile internet users. This is Sonam Yuden for BBS News. White-bellied herons are at a high risk of extinction due to habitat loss and degradation. According to the Royal Society for Protection of Nature, RSPN, the conservation of the critically endangered bird is constrained by the impacts of climate change, natural calamities, diminishing food resources, and limited knowledge about its ecology and biology. According to RSPN's annual White-bellied Heron Population Survey report, there are some level of threats to the bird across the country's river systems. The survey found that Bhutan is home to 25 white-bellied herons. 22 white-bellied herons were observed in the wild and three at the Changchi White-bellied Heron Conservation Center in Tsirang. As per the report, the wild population of white-bellied herons were found distributed across the major river basins of Punatsangchhu, Mangdechhu and Wangchhu. The highest number of white-bellied heron was observed in Punatsangchhu at 12, five in Mangdechhu and three in Wangchhu. Likewise, two were recorded at Phibsoo Wildlife Sanctuary. The population has dropped by two this year compared to last year. The RSPN said this is due to failure of nest. In 2023, three active nests were recorded. However, the RSPN said they did not see any chicks growing up into adult birds. Moreover, Tshering Tobgay at the RSPN added that casualties were observed as the breeding season coincides with the peak monsoon in the country. So when we have a chicks that's coming out from the nest, so actually it is also peak season in our country, and white-bellied heron being only feeding on a fish, so it's very hard because the rivers get swollen, the rivers get muddy, so then many of the chicks are actually, they're not able to get the food. White-bellied heron is one of the rarest birds in the world, with only 50 estimated individuals globally. It was first spotted in Bhutan by His Majesty the Fourth Druk Gyalpo in 1975. According to the RSPN, lack of awareness and knowledge and negligence are driving the species to extinction. According to RSPN officials, to protect the bird, they have been conserving the habitats while ensuring the community livelihoods are not affected by the conservation efforts. When we conserve white-bellied heron, we also conserve the associated species. So many associated species, again, flora and fauna both. Again, the community engagement, lots of livelihood activities are carried out by RSPN. So when we conserve white-bellied heron, the project actually includes the community, the livelihood activities, the enhancement of communities' livelihood activities. RSPN supports fishery for people to avoid illegal fishing. This is because the white-bellied herons solely feed on fish along the river basins. Communities residing along white-bellied heron habitat are also provided with environmental education encompassing land management, water management, species conservation, and habitat conservation. The official said the number of white-bellied herons in the country is also an indicator of the river ecosystem, as the species is completely associated with the riverine ecosystem. If we let the white-bellied heron to go extinct, so it actually indicates that the whole riverine ecosystem, the environments, so they are also degrading. So it's very important. So I always feel like when we conserve white-bellied herons, so we are actually conserving the environment. So they are actually the indicator of the whole ecosystem. The white-bellied heron population survey was first initiated in 2003. Ever since, it has been an ongoing annual event coordinated by the RSPN with the support of the Department of Forest and Park Services and local conservation support group members. Devika Pradhan for BBS News. His Royal Highness Prince Jigyel Ugyen Wangchuck graced the inauguration of the Thimphu Aquatic Centre in the capital on Wednesday. The Ambassador of India to Bhutan, Sudhakar Dalela, was also present. The centre is constructed in Bebina, which already has a skate park and a badminton stadium. The state-of-the-art centre has facilities that meet international standards and aims to provide the facilities needed to train national swimmers for international competitions. Initially scheduled to be completed last year, the construction was delayed due to the COVID-19 pandemic. The aquatic centre has an eight-lane pool stretching over 25 meters. The centre also has changing rooms, bathrooms, office space and a cafeteria. It has been designed to accommodate over 200 spectators. At the centre's opening, the two national swimmers expressed their excitement as they will undergo their training at the centre. So back when I started swimming, there was no proper pool. I had to swim in rivers and all. And now, since we have a proper pool built by the help of Bhutan Olympic and World Aquatics, I'm grateful that we are having a great swimming pool. And I hope I get to see so many future Olympians from this pool. When I first walked in the hall, it was really nice, the pool. And hopefully we can bring out more swimmers from this pool in Bhutan. And I would be very happy, and it would be a token of gratitude from me to bring up swimmers from this pool from Bhutan. The Bhutan Olympic Committee said that the center will open to the public from mid of next week. Though the officials have yet to decide on the amount, the Bhutan Olympic Committee said that they will charge a minimal fee. The Bhutan Olympic Committee officials added that while the center aims to identify and train potential swimmers, its initial focus will be to promote swimming in the country by providing basic swimming training. The construction of the Thimphu Aquatic Center was funded by the Government of India, costing more than 66 million ngultrum. Karma Samten Wangda, BBS News. This is all we have for this week. Thank you for joining us. For our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. The Competition and Consumer Affairs Authority informs the public that Bhoot Group, a scheme which claims to be an e-commerce business, has been identified as pyramid scheme. This scheme predominantly focuses on continuous recruitment of new members rather than promotion and marketing of any products or services. Such schemes are designed to deceive people and are fundamentally unstable and prone to collapse eventually, thereby leaving members without the promised return of their investment. Such schemes contravene Rule 38 of the Consumer Protection Rules and Regulations, CPRR 2015, wherein establishing, operating or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore illegal. In light of this, the Competition and Consumer Affairs Authority directs all existing promoters and members associated with Bhoot Group to cease all the promotional activities and recruitment of members with immediate effect. Furthermore, the general public is strongly advised against engaging in any form of involvement in this scheme. Individuals found to be still promoting and operating this scheme shall be dealt with in accordance with the Consumer Protection Act 2012 and Consumer Protection Rules and Regulations 2015. The Bhutan Telecom Limited invites e-bid from eligible firms for the supply of battery. E-bid must be submitted online on 21st of May 2024 before 5 p.m. and it will be opened on 22nd of May 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or call 17111577 or email at manager.powerandinfra@bt.bt or procurement@bt.bt. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Kuzuzangpo, you're watching the English news on BBS with me, Kipchu. In the headlines. Her Majesty Queen Mother Tshering Yangdi Wangchuck graces Sangchen Chhoekhor Monastery's Sa Chu Bumter installation ceremony. Tons of African swine fever contaminated pork recalled. And Transport United FC kicks off BOB Bhutan Premier League with 2-1 win over Tsirang FC in season opener. Her Majesty Queen Mother Tshering Yangdi Wangchuck placed the Sa Chu Bumter of the main pinnacle or the Utse of Sangchen Chhoekhor Monastery in Paro today. The Dorji Lopen of the Central Monastic Body presided over the ceremony. The Indian ambassador to Bhutan, Sudhakar Dalela, and Home Affairs Minister Tshering also attended the ceremony. The ceremony began with a cleansing ritual. The Sa Chu Bumter of the main pinnacle of the Sangchen Chhoekhor Monastery was put in its original location. Additionally, new dining facilities and monks' dormitories were also inaugurated. The relics of the main Lhakhang are being kept at the new dining hall today. ས་གོ་འདི་ནང་ལུ་ད་ཀླུ་གཉན་ས་བདག། This ceremony is to appease and seek the blessings and protection of the deities living in the area. Moreover, it is to avert the risk of natural disasters. That is why the Sachi Bumter is installed in all dzongs and monasteries, as it has been regarded as an important aspect of buildings for generations. ས་བཅུད་བུམ་གཏེར་འདི་ཨ་ནི་སྦེ་བཙུགསཔ་ཨིན་མས་ཟེར་ཞུ་ནི། The Sachen Chorkor reconstruction project began in June 2021, led by the Department of Culture and Dzongkha Development, funded by the Government of India. In 2009 and 2011, the monastery sustained damages from earthquakes. There are around 250 monks studying at the monastery. ད་ཧང་ཇུ་ཏེ་ར་ང་བཅས་ནཱ་ལྷ་ཁང་ངོ་མ་ Now the third phase is the construction of the main temple. The total cost of the project is 370 million ngultrum, and so far we have spent around 200 million ngultrum. Over 60% of the works are completed, and we are on track to complete the project by 2026. The 5-year project is due for completion in 2026. 2026ལུ་མཇུག་བསྡུ་དགོཔ་ཨིན་ཟེར་ཞུ་ནི་ལགས། ཧེ་མ་ཐུགས་རྗེ་གནང་བཞེངས་པའི་སྐབས་སུ་ལུ་མི་25། Earlier, the dormitories were built to accommodate only up to 25 to 30 monks, but today we have over 250 monks here. So, with the increase in the number of monks, there are accommodation issues. Now, with the new hostel facility with better amenities, the issue is addressed. Even if the construction is not complete right now, we now have better facilities here. ད་དུས་ཚོད་ཆ་ས་ལུ་འདི་དཀའ་ངལ་མེད་ཟེར་ཞུ་དོ་ལགས། The monastery was established by the Zhabdrung's second speech reincarnation, Chole Shacha Tenzin, in 1765. It served as the residence to a series of reincarnations of the Zhabdrung till 1932. It was reconstructed by Rinpung Dzongpo, Tandin Peljor, and the followers of Chole Yeshe Ngodup after it was razed to the ground by a fire in 1932. It currently serves as one of the four Buddhist universities in Bhutan. For Namgyal Wangchuck in Paro, this is Kipchu for BBS News. Similarly, the Yuthok Samdrup Choling Gyaltsuen Dratshang inaugurated its two new monastic structures in Paro today. The facilities include classrooms, a library, and a dining hall capable to accommodate around 150 monks. The Yonten Lopen of the Central Monastic Body consecrated the new structures. A spiritual instructor based in Singapore and his students funded the project. Kezang Choden Tashi, the executive director of the Buddhist Art and Cultural Conservation Center, attended the consecration ceremony. Itu Gemba, located roughly 4 kilometers above Shaba Primary School, was established in the 12th century with an initial group of five monks supported by the local community. It was only in 2004 that it was handed over to the central monastic body. Following a significant damage from an earthquake in 2011, the Itu Gemba underwent renovation in 2013. Recognizing the need for additional facilities, construction of new buildings started in 2019 to address the shortage of hostels and other amenities. གནམ་ལོ་2013ལུ་ཏེ་དེ་གི་ཉམས་བཅོས་འདི་ཚུ་ག་ར་ས་ཡོམ་གྱིས་མེདཔ་བཏངམ་ལས་སྦེ་ཏེ། It was renovated in 2013 with support from Her Majesty the Royal Grandmother Kezang Choden Wangchuck. However, there were neither enough hostels for the monks nor a dining hall for them. So in 2019, the construction of these new buildings started. It should have been completed within 2 years, but the pandemic delayed its completion. The new building will greatly benefit the monks. གྲྭ་ཤག་ཏེ་འདི་གསརཔ་གྲུབ་ཚར་བའི་སྒོ་ལས་ཁོང་ལུ་སྦོམ་སྦེ་ར་ཕན་ཐོགས་ཟེར་དེ་སྦེ་ཞུ་ནི་སྦེ་ཨིན་ལགས། Master Lin Tsenjang, who financially supported the construction, said that it is a great accomplishment for him. 首先要感谢 Yuthok Gemba Monastery 的这个住持 Lam， 还有 I want to thank the monks, Lam, and our local representative. It has been a great support to me for the past 5 years, and today, when the work is finally completed, I feel really happy and a sense of great accomplishment. 他们给了我们非常大的支援。 Today, the Itu Samdrup Choling Gyaltsuen Dratshang is home to 63 monks and seven teachers. This is Sonam Yuden for BBS News. Lungten Jaso, the president of the College of Language and Culture Studies, was awarded the prestigious Bharat Mitra Samman Indology Award at a special event in India House in Thimphu yesterday. is the first Bhutanese to receive the award. It was presented by Kumar Tuhin, the Director General of the Indian Council for Cultural Relations, in the presence of the Prime Minister, ministers and other guests. He was recognized for his exceptional contributions to Indian philosophy and language studies and for his efforts in strengthening the bond between India and Bhutan. Established in 2015 by the Indian Council for Cultural Relations, the award acknowledges individuals who have made significant impacts in these areas. The annual award is presented to foreign nationals and includes a citation, a medallion, and a cash prize of 20,000 US dollars. I'm deeply humbled and at the same time honored to receive this prestigious Bharat Mitra Samman Indology Award 2023 from the Indian Council for Cultural Relations amidst this august gathering. It fills me with immense pride and gratitude, not just because of the award itself per se, but also because this award comes from a country renowned for its vast traditional knowledge system, rich cultural heritage, deep spirituality that has shaped the social, cultural, and spiritual landscape of the world. Now, authorities are working out a strategy to save around 67 tons or over three truckloads of pork after a significant chunk of them were found to be contaminated by the African swine fever virus in March this year. This is after the importers requested the Bhutan Food and Drug Authority to look for a measure to save their consignments, despite the authorities' instruction to dispose them off. However, a significant portion was recalled. BBS learned that the consignments are currently stored in three cold storages in Phuentsholing. There are three enterprises that import pork in Bhutan: the RKS Enterprise, the Mandala Enterprise, and the Bhai Bhai Enterprise. While Bhai Bhai Enterprise brought in 40 tons of pork, Mandala and RKS Enterprises imported 20 metric tons and 17 metric tons, respectively. They were imported after the annual ban on sale of meat in the first holy month was lifted. During random testing of the pork sample, the pork imported by Bhai Bhai and Mandala Enterprises tested positive for the African swine fever virus, whereas the pork from RKS Enterprise tested negative twice. However, authorities said that all three enterprises source their meat from the same piggery. Therefore, officials said that technically all the consignments are considered positive for now. Out of the 40 tons of pork the Bhai Bhai Enterprise imported, it was found that over 18 tons were distributed to 10 districts before the authority carried out the tests. However, soon after the samples tested positive, 8 tons were recalled from the market. The remaining 10 tons were either consumed or disposed of. The Bhutan Food and Drug Authority said after meat consignments enter the country, it collects only a few samples randomly for testing due to shortage of equipment and cost constraints. The authority said testing each carcass individually would significantly raise consumer costs. The authority, however, said that before meat is imported into the country, it enforces stringent testing procedures. Before the meat were imported into the country, the Export Inspection Council of India also ruled out the presence of African swine fever virus in the piggery. The RKS Enterprise, whose consignment tested negative for the virus, was advised to consider testing each pig carcass using RT-PCR tests. The enterprise said it would bear the expenses to send the samples of all its 350 carcasses for testing overseas. The authority told the enterprise that should one sample test positive for the virus, all the others would be rejected. Meanwhile, the Bhai Bhai and Mandala Enterprises, whose consignments tested positive, asked the authority if there was an option to save the meat instead of disposing them off. The authorities said that one available option that is being discussed is heat treatment of the infected pork for human consumption. To do that, the pork will have to be steamed at 80 degrees Celsius using specialized equipment. The African swine fever is a highly contagious viral disease that affects domestic and wild pigs. It does not infect humans, but it is fatal among pigs. Once introduced into a pig population, the disease can cause high fever, loss of appetite, hemorrhages in the skin and internal organs, and ultimately death in a large percentage of infected animals. Bhutan implemented a ban on pork imports in July 2022, citing the country's ability to meet its pork needs domestically. However, in November last year, due to a pork shortage, import of pork was once again permitted. Bhutan opted to import pork exclusively from India's Maharashtra state after it was declared an African swine fever free zone. Samten Dolkar, BBS News. To encourage farmers to rear hybrid cattle and motivate those already rearing such cattle, a day-long cattle show was organized yesterday at Gongthong village of Trashigang's Yanar Gewog. The event is organized at Gongthong as the dairy farmers group in the village produces the highest quantity of milk in the district. The group is also regarded as a progressive group with more than 300 hybrid cattle. It is a gathering of cattle and people of the Druk Chuten Nyamle Tshogde, the dairy farmers group of Gongthong, each waiting for their turn to enter the rally ring. The group was started in 2015 and it has 65 registered members with around 300 hybrid cattle. The members rear Holstein Friesian and Jersey cow. With the program officially opened, the owners take turns to take their cows in the ring for assessment. The cattle were assessed in three categories: milking cow, dry cow and heifer, and calf. A panel of judges evaluates the cattle based on their body structure, hoof size, nipple size, and color, among other criteria. Cash prizes ranging from 3,000 to 8,000 ngultrum were awarded to the winners. I do not have hybrid cows like the ones seen in today's event. I do have few cows, but now I'm thinking about rearing good quality cattle like the ones seen here today. དང་པ་གཉིས་པ་གསུམ་པ་ནང་པ་ག་ནི་ཨ་ནི་ས་མི་ག་ནི་ཤོ་ནང་ཕི་བ་ཨ་ད་ཞུ་ལེ་ལ་ནི་ཇང་ག་ཨོ་ཐ་ག་ཝ་ཁེན་སིང་ནི་ནི་ཨོ་ཐ་Today I got first, second and third positions in three different categories. I'm very happy. I have worked so hard rearing cattle for many years, and today I am overcome with emotions for winning the prizes. I have been rearing cattle for a long time now, and now I am encouraged to rear more cattle. ནི་ཨོ་ཐ་ག་ཝ་ཁེན་པོ་ཐེབས་ཨ་ནི་ནི་སིང་མི་ག་ནི་ཅ་ཨ་ད་ནི་ཞུ་ལེ་ཏོ་ཨ་ནམ་ཚ་མི་ཇུ་མ་ཅ་ཨ་ད་ཞུ་ལེ་ལ། Cattle feeds were also given as consolation prizes to the farmers. The district livestock officer said the event was organized to encourage farmers to shift toward rearing hybrid cattle rather than local breeds to increase productivity. Around 30% of farmers in Yangnir Gewog rear local cattle breeds. The program was organized by the district livestock sector with financial support from the Agriculture and Forest Ministry's Commercial Agriculture and Resilient Livelihoods Enhancement, or CARLEP program. For Sonam Dargay in Trashigang, this is Samten Dolkar, BBS News. The residents of Kipsi, Samdrup Gatsal Bangso in Samdrup Jongkhar Thromde are grappling with drinking water shortages as the water sources are drying up. This has led to the families and businesses struggling to access clean water for their daily needs. The residents are asking the authorities for immediate help. According to the Samdrup Jongkhar Thromde administration, the water sources at Zalakhi and Lemsorong have been the primary sources of water for the area for many years. However, due to possible effects of climate change and the increasing demand for water from nearby villages, these water sources have gradually dried up over the years. As a result, the residents of the core town in Kipsi are currently struggling to get sufficient clean drinking water, with some without water for over a week. We are supposed to have enough water in the Thromde area, but it is not the case. People in the core town area and even those in the suburbs are struggling with water shortage. Even the water I provide for my tenants is not enough. Officials blame elephants to have damaged water lines, but the situation doesn't seem to be getting any better. མི་འདི་ཚུ་འདི་ཨ་ཙི་རེ་ཆུ་བསགས་བཞག་མི་གི་ལམ་མས་ཟེར་ཞུ་ནི། ཏེ་རོགས་ཁྱིམ་བཟོ་མི་ཁྱིམ་གསརཔ་འདི་ཚུ། We have enough stored water for ourselves, but those who have tenants are having trouble. Since I don't have tenants, I use our stored water whenever we don't get water. However, sometimes even we face shortages. རེ་རེ་གཉིས་གཉིས་བསགས་བཞག་མི་ཨ་ནི་བཟོ་ད་ལུ་སྐབས་སྐབས་ཨ་ཙི་རེ་ཏེ་པོརོབ་ལེམ་ཐོན་དོ། Sometimes officials say the water source has dried up, and other times they blame broken pipelines. The water supply is not reliable here. We have to store water because the supply is not reliable. According to the Samdrup Jongkhar Thromde, water tanker service is made available whenever residents demand for it. However, the Thromde administration is currently building a new water supply system from the new water source at Morongchu, spending 124 million ngultrum. This is expected to solve the water shortage. According to the Thromde, more than 60% of the work has been complete. Works are expected to be completed by November this year. For now, until the new water supply is complete, residents of Kipsi, Bangso and Samdrup Gatsal will have to continue experiencing water shortages. For Kinley Wangchuk in Samdrup Jongkhar, Sonam Pem for BBS News. The much-awaited BOB Bhutan Premier League season 2023-2024 is finally underway. In the season opener played at the Changlimithang Stadium this evening, Transport United FC took all three points after beating Tsirang FC 2-1. Transport United were two goals up within 30 minutes after the kickoff. Tsirang FC pulled one back in the 39th minute but could not find the equalizer. Tomorrow, defending champions Paro FC will take on Dhaga United FC. All matches can be watched on Bhutan Football Federation's YouTube page. Now a reminder of the headlines. Her Majesty Queen Mother Tshering Yangdi Wangchuck graces Sangchen Choekhor Monastery's Tsachu Pumter installation ceremony. Tons of African swine fever contaminated pork recalled. And Transport United FC kicks off BOB Bhutan Premier League with 2-1 win over Tsirang FC in season opener. In the weather forecast from the NCHM, mostly cloudy to cloudy weather with light rainfall is expected over the country during the next three days. Thunderstorms with lightning and gusty winds are likely over the isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. For our Chingding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFRA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. The Competition and Consumer Affairs Authority informs the public that Phuth Group, a scheme which claims to be an e-commerce business, has been identified as pyramid scheme. This scheme predominantly focuses on continuous recruitment of new members rather than promotion and marketing of any products or services. Such schemes are designed to deceive people and are fundamentally unstable and prone to collapse eventually, thereby leaving members without the promised return of their investment. Such schemes contravene Rule 38 of the Consumer Protection Rules and Regulations, CPRR 2015, wherein establishing, operating, or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore illegal. In light of this, the Competition and Consumer Affairs Authority directs all existing promoters and members associated with Phuth Group to cease all the promotional activities and recruitment of members with immediate effect. Furthermore, the general public is strongly advised against engaging in any form of involvement in this scheme. Individuals found to be still promoting and operating this scheme shall be dealt with in accordance with the Consumer Protection Act 2012 and Consumer Protection Rules and Regulations 2015. The Bhutan Telecom Limited invites e-bid from eligible firms for the supply of battery. E-bid must be submitted online on 21st of May 2024 before 5 p.m. and it will be opened on 22nd of May 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or call 17111577 or email at manager.powerandinfra@bt.bt or procurement@bt.bt. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322600 during office hours, or you may log on to www.bbs.bt. Kuzuzangpo, you are watching Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty the King grants nod to appoint chairperson and deputy chairperson of Privy Council. Central Monastic Body arrives at summer residence, hundreds line up to offer prayers and receive blessings. His Royal Highness Prince Jigyel Ugyen Wangchuck graces inauguration of Thimphu Aquatic Centre. His Majesty the King granted nod to appoint the chairperson and deputy chairperson of the Privy Council. Lyonpo Doctor Tandi Dorji was conferred the orange scarf and appointed as the chairperson of the Privy Council. Lyonpo Doctor Tandi Dorji graduated from Armed Forces Medical College, Pune in December 1976 and was commissioned into the Royal Bhutan Army, where he served for 30 years. He was conferred red scarf by His Majesty the King in 2009. Dasho Kezang Wangdi was conferred the Deputy Minister scarf and appointed as the Deputy Chairperson of the Privy Council. Dasho Kezang Wangdi has served in the government as Cabinet Secretary and Ambassador of Bhutan. Phup Khyem for BBS News. The Central Monastic Body, led by the Dorje Lopen, arrived at Tashog Dzong, its summer residence, on Thursday after a night halt at Simtokha Dzong. The Prime Minister, ministers and government officials received the procession at Tashichho Dzong, while hundreds of students and residents lined up along the highway to offer prayers and receive blessings. The Central Monastic Body will spend the next 6 months in the capital. Every year, they return to Thimphu on the first day of the fourth month of the Bhutanese calendar. The tradition of maintaining summer and winter residences was instituted by Zhabdrung Ngawang Namgyal in the 17th century. From bad to worst, Bhutan's press freedom ranking has dropped by 57 places to 147th this year. The France-based international non-profit organization Reporters Without Borders, or RSF, released the World Press Freedom Ranking, coinciding with World Press Freedom Day on 3rd May. In 2022, Bhutan was placed in the 33rd position, reflecting a relatively high level of press freedom. However, by 2023, the ranking fell to 90th position. The downward trend continued this year, with Bhutan's ranking dropping to 147. The RSF report bases press freedom in 180 countries on political, economic, legislative, social, and security indicators. Of the five indicators, Bhutan's score in the political indicator is the lowest in 2024, signifying increasing political pressure on journalism. According to the RSF, the drop is attributed to the difficulty of accessing state-held and governmental information and self-censorship by journalists. Moreover, the report states the struggles of privately owned publications, which have a relatively low readership and insufficient advertising for sustainability, among other challenges. Meanwhile, journalists shared their reactions to this year's World Press Freedom Index and discussed the difficulty of accessing timely information for news. Good times for Bhutan's high media rankings is over. So for a long time, we had high media ranking because we didn't have journalists getting killed or kidnapped or hurt. But now I think the foreign experts are looking more closely at the economic indicators, at the political indicators in terms of legislation, in terms of sustainability, high attrition rate. So I think it's a wake-up call as well. So when it comes to self-censorship, I feel in Bhutan there is high. When it comes to reporters' side, to the interviewer's side and even with our sources. Everybody is in fear that even if we use pseudonyms, everyone will know it. So maybe that's one of the reasons that the press freedom ranking is very low. And secondly, it is highly talked that access to information is very low in our nation. Even though journalists do not face the threat or death calls, but access to information has been becoming very challenging over the years. And personally, I've actually gone through this experience where a media focal said that she'll get back to me within maybe 2 or 3 days. But then after a week had gone by, I tried contacting her again. And then it was that time that she told me that the specific individual who was dealing with the case or information was not in the country. She could have actually told me that the person is not in country right now, and I would have, you know, just worked on it later on. But then that story actually died because of that. During the first Meet the Press session with the current government, the Prime Minister emphasized the importance of the media's role in the country. ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། Currently, according to the RSF, only 1% of the world's population lives in a country guaranteeing press freedom. Kinzang Lhaden, BBS News. The Prime Minister, during the annual Journalism Award on the World Press Freedom Day, committed the government's support to train Bhutanese journalists. The Prime Minister called for all the media houses to submit proposals on what needs to be changed to improve the country's press freedom index, which dropped to 147 this year from 90 last year. In his keynote address at the award ceremony, the Prime Minister said that falling 57 places in a year is a huge matter of concern for all the media houses. The Prime Minister expressed his appreciations to all the journalists for dedicating themselves to inform the nation despite the many constraints. I will serve you. There's a lot to do. We will make funds available for training. We will roll out a series of short training per your request. And we will provide support for long-term training, particularly at the master's level. You let me know what needs to be done. The country's media professionals who attended the event said that this is good news for the media professionals. Young people with potential now joining the media. So what is missing is this training, professional training. That's what he meant, I think, because we have people with potential, but without experience and without training. So that's what it basically means, and I think that's the good news, because our media is, you know, playing it by ear, most people. So it's good to be, for media, for journalists, you really need basic training. The other is in terms of access to information should be improved for our journalists, because it's become so difficult, especially in the last couple of years, to get information. And I think because of that, our press freedom ranking has also suffered on account of that, and of course sustainability as well. The Press Freedom Index is studied based on five indicators. Bhutan ranked 154 in political interference, 152 in economic interference, 165 in legislative interference, 169 in social interference, and 97 in security. Bhutan has dropped in all the indicators compared to last year. The Prime Minister, in his closing note, said that we need to put efforts in order to push our ranks and celebrate next year. Bhutan was ranked 33 in 2022. Namgay Dem, BBS News. For over a decade, the National Referral Hospital in Thimphu has been struggling with bed shortage. The hospital management attributes this to a rise in elderly patients with chronic diseases needing longer treatment. However, the officials are looking forward to solving the problem when mother and child-related services are moved to Gyaltsuen Jetsun Pema Wangchuck Mother and Child Hospital later this month. Compared to other wards, it is the medical and surgical wards confronted with cramped conditions. The medical, surgical, orthopedic, and ear, nose and throat or ENT wards each have a capacity of 36 beds. However, they are still facing shortage of beds. For now, the hospital has placed two additional stretchers in each ward to solve the problem. In times of congestion, the patients are moved to empty beds in other wards. According to the medical superintendent, almost 80% of the patients admitted to the hospital are elderly people with chronic diseases like diabetes, hypertension, kidney failure, and liver diseases. Health staff said the number of patients getting admitted is always higher than the ones discharged. When the pediatrics, obstetrics and gynecology, and neonatal intensive care unit are moved to the new Gyaltsuen Jetsun Pema Wangchuck Mother and Child Hospital soon, the congestion at the National Referral Hospital is expected to solve. ཏེ་ང་བཅས་ར་གི་འདི་ཨ་རྟག་ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག By looking at the progress, we are hoping to shift certain departments to the new Gyaltsuen Jetsun Pema Wangchuck Mother and Child Hospital by the end of this month. Once we do that, we are expecting about 50 to 60% of the bed shortage in this hospital will be solved. This will definitely help patients and service delivery. སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50་60་དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱི་ནདཔ་ཚུ་ལུ་ཡང་ཕན་ཐེམ་ཐེ་ཁ་ར་ཐོགས་ཟེར་ང་བཅས་ཀྱིས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། He added that they are currently testing and setting up the power supply at the Mother and Child Hospital. The medical superintendent further added that the National Referral Hospital will expand the wards and add more beds, making it more spacious. Namgay Dem, BBS News. During the holy Buddhist months of the lunar calendar, Buddhists refrain from eating meat and release animals back into the wild to gain merits. In preparation of the meat ban during such months, people hoard meat items at home. However, health officials have raised concerns about the potential dangers of consuming stored and frozen meat. They warn that such practices can lead to food poisoning and even life-threatening conditions like nerve paralysis due to the formation of mycotoxins. Starting Wednesday, all meat shops across the country will remain closed for a month to observe Saga Dawa, a highly auspicious month in the lunar calendar. One of the most common beliefs is that all actions made in the month of Saga Dawa is multiplied. The days leading up to the ban are lucrative for meat shops, as people rush to buy meat in large quantities to stock up for the entire month. However, health officials say stored frozen meat can be considered less healthy because it may contain preservatives, lose some nutrients during freezing, and sometimes harbor harmful bacteria if not stored or thawed properly. Dietitians say that meat items can be safely stored and consumed for 6 months only if they are appropriately stored within the temperature range of at least minus 18 degrees Celsius. If we do not maintain all those prerequisite of storing or freezing, especially meat items, so it says that microorganisms start to grow and multiply as soon as an animal is being slaughtered. As early as possible, if that meat item or the slaughtered animal is being preserved or freezed or frozen, then we can minimize or decrease the risks of mycobacterial contamination. He said that if meats are not stored in separate deep freezer, chances of microbial contamination is high if stored for longer duration. He added that though household refrigerators, which usually come with a freezing compartment, can be set at minus 18 degrees Celsius, it is not recommended for storing meat for longer duration, as opening of the door can fluctuate its temperature. He said household refrigerators can store meat up to a week if set at minus 18 degrees Celsius, while the fridge compartment can store up to 2 to 4 days. If meat items are contaminated by molds, yeast, fungus, then that can cause or generate neurotoxins, which can destroy our nervous system, and sometimes it can be very fatal. He said if people choose not to take meat during the meat-free months, there are other healthy vegetarian diets available. Studies and nutritional recommendations worldwide suggest consuming at least 90 grams of protein per day. And meat is just one component of that. In Bhutan, dietitians recommend taking legumes, lentils, soya chunks, and dairy products, among others, for people refraining from taking meat during the holy months. For Sonam Pelkit, this is Kipchu for BBS News. The Office of the Prime Minister says discussions are underway with the Government Technology Agency, GovTech, to reduce data charges by 50%. The government pledged to reduce the data charges to enable citizens to harness the full potential of ICT. Data charges in the country is touted to be one of the highest in the region. The two telecom service providers offer its mobile subscribers various data packages ranging from 19 ngultrum package to up to 3,999 ngultrum package. Although the government pledged to reduce the data charges by 50% or make it equivalent to that of India, nothing has been decided yet. ཨིན་ཌི་ཡ་དང་འབྲུག་གི་ཀམ་པེར་ད་དགོ་ནི་ར་ད་མ་པ་ད་ཏོག་ཏང་ད། When we compare India and Bhutan, I feel the data charge is extremely high here. In India, when we recharge 299, we would get 2 GB free a day. But here, even if you recharge 99 or 299, within a span of an hour or two, I feel the data consumption is very high. ཧ་ལམ་ག་ནི་ཉིན་སྟིང་མ་ནང་གི་ད་སུ་རུ་ཡུ་ཊུབ་དང་འོ་ད་དགོ་ནི་ད་ཨོ་བར་ཏོག་དགོ་ན་ལ། གོ་མ་དང་ར་བ་ཀམ་ཏོ། I feel the data charge is much higher compared to past days. In the past, we would recharge 49 data package, which would last at least a week. But at present, I feel the 49 package doesn't even last a day or two. ཁྱད་པར་བོ་ན་ཐུར་ཐོང་མ་ས། ང་བཅས་འདི་དང་པ་ན་གཞོན་ཅིག་འབད་ནི་འདི་གིས་ད་ནངས་པ་ག་ཅི་ར་འབད་རུང་ཨ་ནི་དང་འཁྲིལ་ཏེ་འགྱོ་དགོ་པས། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་སྨོ། As we are youth, everything is online now. Those youth who apply for jobs are also availed online. Data usage is vital now. Previously, 49 package would last longer. Currently, it only lasts for a few hours or so. Sometimes I feel the consumption is very high. It will benefit us if the government can fulfill its pledge on reducing the data charges at the earliest. དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་ཀྱི་པི་ལཱན་དང་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་དོ་མེན། ཨ་ནི་ད་ཅི་འགྱུར་བ་འབད་ཚུགས་པ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས། The GovTech agency said that works are underway to study the viability of reducing data charges. The office added that they have also requested BICMA to do a joint study on the reduction of the data charges. Both telecom service providers, Bhutan Telecom and TashiCell, were unwilling to comment on the matter, saying they are still awaiting directives from higher authorities. Frustrated with the slow and costly internet charges, people often take it to social media demanding a third telecom service provider. However, according to BICMA, a feasibility study in the past found that due to the small market, the sustainability of an additional telecom operator is not feasible at the moment. Meanwhile, according to BICMA, following its intervention, the telecom operators have reduced data charges by around 40% since 2018. In addition, BICMA also initiated reducing the voice call charges by another 10% and SMS by 15% in 2023. Meanwhile, in terms of profit and revenue in 2022, Bhutan Telecom generated a revenue of over 5.8 billion ngultrum and made a post-tax profit of over 2.3 billion ngultrum. This is an increase of 9.35% and 15.7% in revenue and profit after tax respectively compared to 2021. Overall, the company's combined contribution to the government in taxes and dividends amounted to over 3.5 billion ngultrum in 2022. BBS could not get these details for TashiCell as the privately owned company is not obligated to disclose such details for the public consumption. According to BICMA, the initial 15-year license duration term for both the telecom operators ended in 2023 and was renewed for another 15 years, which will expire in 2038. As of March this year, there are close to 788,460 mobile users with the two telecom operators, of which over 725,000 are mobile internet users. This is Sonam Yuden for BBS News. White-bellied herons are at a high risk of extinction due to habitat loss and degradation. According to the Royal Society for Protection of Nature, RSPN, the conservation of the critically endangered bird is constrained by the impacts of climate change, natural calamities, diminishing food resources, and limited knowledge about its ecology and biology. According to RSPN's annual White-bellied Heron Population Survey report, there are some level of threats to the bird across the country's river systems. The survey found that Bhutan is home to 25 white-bellied herons. 22 white-bellied herons were observed in the wild and three at the Changchey White-bellied Heron Conservation Center in Tsirang. As per the report, the wild population of white-bellied herons were found distributed across the major river basins of Punatsangchhu, Mangdechhu and Wangchhu. The highest number of white-bellied heron was observed in Punatsangchhu at 12, five in Mangdechhu and three in Wangchhu. Likewise, two were recorded at Phibsoo Wildlife Sanctuary. The population has dropped by two this year compared to last year. The RSPN said this is due to failure of nest. In 2023, three active nests were recorded. However, the RSPN said they did not see any chicks growing up into adult birds. Moreover, Tshering Tobgay at the RSPN added that casualties were observed as the breeding season coincides with the peak monsoon in the country. So when we have a chicks that's coming out from the nest, so actually it is also peak season in our country, and white-bellied heron being only feeding on a fish, so it's very hard because the rivers get swollen, the rivers get muddy, so then many of the chicks are actually, they're not able to get the food. White-bellied heron is one of the rarest birds in the world, with only 50 estimated individuals globally. It was first spotted in Bhutan by His Majesty the Fourth Druk Gyalpo in 1975. According to the RSPN, lack of awareness and knowledge and negligence are driving the species to extinction. According to RSPN officials, to protect the bird, they have been conserving the habitats while ensuring the community livelihoods are not affected by the conservation efforts. When we conserve white-bellied heron, we also conserve the associated species. So many associated species, again, flora and fauna both. Again, the community engagement, lots of livelihood activities are carried out by RSPN. So when we conserve white-bellied heron, the project actually includes the community, the livelihood activities, the enhancement of communities' livelihood activities. RSPN supports fishery for people to avoid illegal fishing. This is because the white-bellied herons solely feed on fish along the river basins. Communities residing along white-bellied heron habitat are also provided with environmental education encompassing land management, water management, species conservation, and habitat conservation. The official said the number of white-bellied herons in the country is also an indicator of the river ecosystem, as the species is completely associated with the riverine ecosystem. If we let the white-bellied heron to go extinct, so it actually indicates that the whole riverine ecosystem, the environments, so they are also degrading. So it's very important. So I always feel that when we conserve white-bellied herons, so we are actually conserving the environment. So they are actually the indicator of the whole ecosystem. The white-bellied heron population survey was first initiated in 2003. Ever since, it has been an ongoing annual event coordinated by the RSPN with the support of the Department of Forest and Park Services and local conservation support group members. Devika Pradhan for BBS News. His Royal Highness Prince Jigyel Ugyen Wangchuck graced the inauguration of the Thimphu Aquatic Centre in the capital on Wednesday. The Ambassador of India to Bhutan, Sudhakar Dalela, was also present. The centre is constructed in Bebina, which already has a skate park and a badminton stadium. The state-of-the-art centre has facilities that meet international standards and aims to provide the facilities needed to train national swimmers for international competitions. Initially scheduled to be completed last year, the construction was delayed due to the COVID-19 pandemic. The aquatic centre has an eight-lane pool stretching over 25 meters. The centre also has changing rooms, bathrooms, office space and a cafeteria. It has been designed to accommodate over 200 spectators. At the centre's opening, the two national swimmers expressed their excitement as they will undergo their training at the centre. So back when I started swimming, there was no proper pool. I had to swim in rivers and all. And now, since we have a proper pool built by the help of Bhutan Olympic and World Aquatics, I'm grateful that we are having a great swimming pool. And I hope I get to see so many future Olympians from this pool. When I first walked in the hall, it was really nice, the pool. And hopefully we can bring out more swimmers from this pool in Bhutan. And I would be very happy, and it would be a token of gratitude from me to bring up swimmers from this pool from Bhutan. The Bhutan Olympic Committee said that the center will open to the public from mid of next week. Though the officials have yet to decide on the amount, the Bhutan Olympic Committee said that they will charge a minimal fee. The Bhutan Olympic Committee officials added that while the center aims to identify and train potential swimmers, its initial focus will be to promote swimming in the country by providing basic swimming training. The construction of the Thimphu Aquatic Center was funded by the Government of India, costing more than 66 million ngultrum. Karma Samten Wangda, BBS News. This is all we have for this week. Thank you for joining us. For our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. The Competition and Consumer Affairs Authority informs the public that Booth Group, a scheme which claims to be an e-commerce business, has been identified as pyramid scheme. This scheme predominantly focuses on continuous recruitment of new members rather than promotion and marketing of any products or services. Such schemes are designed to deceive people and are fundamentally unstable and prone to collapse eventually, thereby leaving members without the promised return of their investment. Such schemes contravene Rule 38 of the Consumer Protection Rules and Regulations, CPRR 2015, wherein establishing, operating, or promoting a pyramid promotional scheme where a consumer receives compensation that is derived primarily from the introduction of other consumers into the scheme rather than from the sale or consumption of products is classified as unfair trade practice and therefore illegal. In light of this, the Competition and Consumer Affairs Authority directs all existing promoters and members associated with Booth Group to cease all the promotional activities and recruitment of members with immediate effect. Furthermore, the general public is strongly advised against engaging in any form of involvement in this scheme. Individuals found to be still promoting and operating this scheme shall be dealt with in accordance with the Consumer Protection Act 2012 and Consumer Protection Rules and Regulations 2015. The Bhutan Telecom Limited invites e-bid from eligible firms for the supply of battery. E-bid must be submitted online on 21st of May 2024 before 5 p.m. and it will be opened on 22nd of May 2024 at 2 p.m. Hard copy of EMD must be submitted to the nearest Bhutan Telecom office. For details, please log on to www.tender.bt or call 17111577 or email at manager.powerandinfra@bt.bt or procurement@bt.bt. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322600 during office hours, or you may log on to www.bbs.bt.